ལགས་སོ། ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་དངོས་མཐོང་དྲི་ལན་གྱི་ལས་རིམ་འདི་ཕུལཝ་ད་གཅིག་ཁར་ལུ་ཏེ་དང་པ་ར་གསང་སྟོབས་ཀྱིས་ངེའི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ཏེ་མ་གཞི་གིས་ཏེ་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་མེད། ང་བཅས་ཀྱིས་ད་ཧ་ལམ་ལས་རིམ་འདི་ཕུལ་ཏེ་གིས་སྦེ་ཏེ་ཧ་ལམ་བདུན་ཕྲག་དག་པ་ཅིག་ར་དེ་སྦེ་འགྱོ་འབདཝ་ད་ལུ་ཏེ་ག་ར་གིས་ལེགས་ཤོམ་སྦེ་ར་མཁྱེན་ཞུ་ནི་ལགས། ཨིན་དེ་ར་འབད་རུང་ཅིག་ང་བཅས་ཀྱིས་དེ་བཟུམ་མའི་གི་ཡང་བསྐྱར་ཞུ་དགོ་མི་འདི་དེ་སྦེ་གོ་སྐབས་ཕུལ་དགོ་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་རྫོང་ཁག་རྒེད་འོག་སྤྱི་འོག་འདི་ཚུ་ག་ར་ད་བྱ་དང་རི་གིས་བཅིངས་པ་ལུ་བརྟེན་ཏེ་གིས་སྦེ་ཏེ་དང་འདོད་ཅན་གྱི་མི་ངོམ་འདི་ཚུ་ཡང་ཏེ་འདི་ནང་གི་མི་སེར་ཚུ་དང་གཅིག་ཁར་ལུ་ཏེ་འབྲེལ་མཐུད་འབད་ནི་གི་ནང་ལུ་ཏེ་སྟབས་བདེཝ་མ་བདེཝ་ལེ་ཤ་ར་ཡོདཔ་འབདཝ་ད་ལུ་ང་བཅས་རྒྱང་བསྒྲགས་ཁ་ཐུག་ལས་མི་སྡེ་མཉམ་འབྲེལ་གྱི་འགན་ཁུར་ཅིག་འབག་སྟེ་གིས་གོ་སྐབས་འདི་དེ་སྦེ་ཕུལ་དོ་ཞུ་ནི་ལགས། ད་ད་རེས་ང་བཅས་ཀྱིས་རྒྱང་བསྒྲགས་ཀྱི་གོ་སྐབས་ཕུལ་བཞིན་དུ་ར་ཏེ་གོ་སྐབས་ལེན་ཏེ་གིས་སྦེ་རྒྱང་བསྒྲགས་ཁང་ནང་འོང་མི་འདི་ག་སྨོ་ཟེར་བ་ཅིན་ཏེ་ཆུ་ཁ་རྫོང་ཁག་ཏེ་སྦོང་སྒོ་རྒེད་འོག་གི་ནང་ལས་ཏེ་སྐྱེས་ལོ་37་ལང་མི་འདི་སྤེན་པ་ནཱ་འོང་སྟེ་གིས་སྦེ་ཞུ་ནི་ལགས། ཏེ་ནཱ་གིས་ཏེ་ང་བཅས་ཀྱིས་གོ་སྐབས་ཕུལ་བཞིན་དུ་གོ་སྐབས་ལེན་ཏེ་གིས་སྦེ་ཏེ་ད་ནཱ་འོང་སྟེ་གིས་སྦེ་བཅའ་མར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་དང་བྱོན་པ་ལེགས་སོ་ཞུ་གེ་ལགས། ད་སྤྱིར་བཏང་ནཱ་གིས་ད་ལས་རིམ་འདི་ང་བཅས་ཀྱིས་ཕུལ་ཏེ་གིས་སྦེ་ད་ཧ་ལམ་བདུན་ཕྲག་དག་པ་ཅིག་འགྱོ་འབདཝ་ད་ལུ་ད་ལམ་ལུགས་འདི་ཚུ་ག་ར་ནཱ་གིས་ལེགས་ཤོམ་སྦེ་ར་མཁྱེན་དོ་ཨིན། དེ་ཨིན་པ་ལུ་བརྟེན་ཏེ་གིས་སྦེ་དང་པ་འདི་ར་ལགས། ང་རའི་ཁ་ཐུག་ལས་དྲི་བ་འདི་ཚུ་འདི་ད་འདི་ག་ནི་མེད། དང་པ་ཁྱོད་རའི་ཁ་ཐུག་ལས་ངོ་སྤྲོད་ཏེ་ཁྱོད་ར་གིས་ཤེས་ཚད་ནཱ་གི་ཉམས་མྱོང་འདི་ཚུ་ག་ཅི་ཞུ་ནི་ཅིག་ཨིན་པ་རུང་ཏེ་གོ་སྐབས་འདི་ནཱ་ལུ་ཕུལ་གེ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ཏེ་ང་བཅས་ར་དང་པ་ར་ཏེ་ང་བཅས་ར་ནཱ་གི་ཏེ་ད་དངོས་མཐོང་སྦེ་རྒྱང་བསྒྲགས་གཟིགས་ཏེ་བཞུགས་མི་གི་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཏེ་མི་སེར་ཏེ་ཆེ་འབྲིང་ཆུང་གསུམ་ག་ར་དང་ཏེ་ལྷག་པར་དུ་ང་རའི་ཆུ་ཁ་རྫོང་ཁག་གི་ཏེ་ད་མི་སེར་ག་ར་ལུ་ཏེ་ད་རེས་ཏེ་ད་དུས་ཚོད་བཏོན་ཏེ་གིས་སྦེ་ཏེ་ང་བཅས་ར་གི་རྒྱང་མཐོང་ཏེ་དངོས་མཐོང་གཟིགས་གནང་མི་འདི་ལུ་ཏེ་ང་རའི་གི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་སྦེ་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་ཆ་ཁྱབ་ཀྱིས་ཏེ་ང་བཅས་ར་ལུ་ཏེ་དམངས་གཙོ་གི་ལམ་ལུགས་ནང་ལུ་ཕན་ཐབས་ཅན་གྱི་ཏེ་ད་རིག་པ་དང་ཏེ་ལས་རིམ་འདི་བཟུམ་སྦེ་བརྩམས་གནང་མི་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན་པས། ད་དེ་ག་ཅི་སྨོ་ཟེར་བ་ཅིན་དང་པ་ང་བཅས་ར་མི་སེར་གྱིས་ང་བཅས་འདེམས་ངོ་འདི་ཚུ་ཏེ་གདམ་ཁ་རྐྱབ་ནི་དང་ཏེ་འདི་ནང་ལུ་ཏེ་ཁེ་ཕན་ཡོད་པའི་གི་ལས་རིམ་ཅིག་ཨིན་མས་ཟེར་ཞུ་ནི་ཨིན་ལགས། ཏེ་གཉིས་པའི་གི་ཐད་ཁར་ལྷོདཔ་ད་ང་བཅས་ར་འདེམས་ངོ་ཆ་ཁྱབ་འབད་དེ་འབད་ཟེར་ཅི་རུང་ཏེ་འདི་ནང་ལུ་རང་གི་ཁ་ཐུག་ལས་ངོ་སྤྲོད་མི་སེར་ལུ་ཕུལ་ནི་གི་གོ་སྐབས་ཏེ་དེ་ལས་ད་རུང་ཏེ་རང་གི་ཁ་ཐུག་ལས་ཏེ་ང་བཅས་ར་ཏེ་ད་མི་སེར་ལུ་ཏེ་རང་གི་ཏེ་ད་སེམས་ཁར་མནོ་མི་གི་བསམ་པ་དང་ཏེ་ལཱ་ག་ཅི་འབད་དགོཔ་ཨིན་ན་འདི་ཚུ་བཤད་ནི་གི་ཏེ་གོ་སྐབས་ཅིག་ཨིན་མས་ཟེར་ཞུ་ནི་ཨིན་ལགས། ད་དེ་ཨ་ནི་འབད་ནི་འདི་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་གི་མདོ་ཆེན་གྱིས་དབུ་གཙོས་ཏེ་གིས་སྦེ་འགོ་དཔོན་ལས་རོགས་ག་ར་ལུ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ང་རའི་གི་ཏེ་ངོ་སྤྲོད་ཅིག་ཏེ་མདོར་བསྡུས་སྦེ་ཞུ་བ་ཅིན་ཏེ་ངེའི་མིང་འདི་ཏེ་སྤེན་པ་ཨིན་ལགས། ཏེ་ང་ར་ཏེ་སྦོང་སྒོ་རྒེད་འོག་ཆུ་ཁ་རྫོང་ཁག་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་ལུ་ང་བཅས་སྤུན་ཆ་བརྒྱད་དེ་ཅིག་ཏེ་སྤུན་ཆ་བརྒྱད་ལས་ཏེ་སྦོམ་ཤོས་ར་ང་ར་ཨིན་ལགས། ཏེ་ང་ར་གནམ་མེད་ས་མེད་དཀའ་སྡུག་སྤྱད་པའི་གི་ཏེ་ང་བཅས་བཟའ་ཚང་ཅིག་ཨིན་ཟེར་ཞུ་ནི་ཨིན། ཏེ་ཨ་པ་འདི་དམག་མི་བགྲེསཔ་ཅིག་ཨིན། ཏེ་ཁོ་གྱོངས་སོ་ཡི། འཛམ་གླིང་ནང་མེད་ད་ལྟོ་ལགས། ད་ང་ར་ཨའི་འདི་ཏེ་སོ་ནམ་པ་ཅིག་ཨིན་ལགས། ཏེ་ང་བཅས་བཟའ་ཚང་ག་ར་གཙོ་བོ་སོ་ནམ་ལུ་བརྟེན་ཏེ་གིས་སྦེ་སྡོད་མི་ཅིག་ཨིན། ཏེ་ལ་ལུ་ཅིག་སྤུན་ཆ་ཏེ་གཞུང་གཡོགཔ་འཆམ་འཆམ་ལས་ཏེ་ལཱ་འབད་དེ་ཡོད། ཏེ་ལ་ལུ་ཅིག་ག་ར་གཙོ་བོ་སོ་ནམ་ལུ་བརྟེན་ཏེ་སྡོད་མི་ཨིན་ཟེར་ཞུ་ནི་ཨིན་ལགས། ད་མ་གཞི་གིས་ད་ང་ར་གིས་ཨ་ནེ་སྦེ་ཞུ་སྟེ་འབདཝ་ད་ལུ་ཏེ་ང་བཅས་ར་གི་ཏེ་དགུང་ལོ་འབྱོན་མི་གི་འཐུས་མི་ཆ་ཁྱབ་ཀྱིས་ག་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཏེ་ད་འདུ་ཤེས་དང་སྙིང་རྗེ་གི་ཐད་ཁ་ལས་སྦེ་ཏེ་ང་ཉམ་ཆུང་ཨིན་ཟེར་ཏེ་ཞུ་སྟེ་གིས་སྦེ་དེ་སྦེ་འགྱོཝ་ད་ལུ་ཏེ་ང་ར་ཁ་ཐུག་ལས་འབད་རུང་ཡང་ཏེ་ད་ང་བཅས་ར་མི་སེར་གྱི་གོ་བ་ལེནམ་ད་ལུ་ཏེ་ད་ག་ར་ཏེ་ཚོགས་རྒྱན་ཐོབ་ནི་གི་དོན་ལས་ཏེ་རང་གི་འདུ་ཤེས་དང་སྙིང་རྗེ་ལུ་གཞི་བཞག་སྟེ་གིས་སྦེ་ཏེ་ལེན་ནི་གི་དེམ་འདུག་ཟེར་ཏེ་ཐུགས་ཀྱི་དོགས་པ་བཞེས་ནི་གི་ཉེན་ཁ་ཡོད་ལགས། ད་མ་པ་མ་གཞི་གིས་ད་ང་ར་གི་ཁ་ཐུག་ལས་འདི་ཏེ་ང་ར་མི་ཉམ་ཆུང་གི་བུ་ཚ་ཅིག་ཏེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་དང་རོགས་བཟུམ་སྦེ་ཏེ་རང་གི་སྣུམ་འཁོར་དང་ཏེ་ཁྱིམ་བིལ་ཌིང་འདི་ཚུ་རྒྱབ་ཁར་བཞག། ཏེ་ཚོང་གི་ལས་སྡེ་དང་ཏེ་ཚོང་འབྲེལ་འདི་ཚུ་ཏེ་ད་ཨ་ལུ་དང་ཨམ་སྲུ་གི་མིང་ཐོག་ནང་རྐྱབ་བཞག་སྟེ་གིས་སྦེ་ང་གིས་ང་ཉམ་ཆུང་ཨིན་ཟེར་ཞུཝ་མེན་ཟེར་ཞུ་ནི་ཨིན་ལགས། ང་ར་རང་བཞིན་གྱིས་ཉམ་ཆུང་འབད་བ་ལས་བརྟེན་ཏེ་གིས་སྦེ་ཏེ་ཞུ་དགོ་པའི་གི་ཏེ་ར་ཁུངས་ཡོད་པ་ལས་བརྟེན་ཏེ་གིས་སྦེ་ཐབས་མེད་པར་ཏེ་ད་ཞུ་དགོཔ་ཐོན་སོ་ཡི་ཟེར་ཞུ་ནི་ཨིན་ལགས། ད་ང་རའི་གི་ད་ཤེས་ཚད་ཀྱི་སྐོར་ལས་འབད་བ་ཅིན་ཏེ་ང་གི་མཐོ་རིམ་ཤེས་ཚད་འདི་ཏེ་མར་རྒྱ་གར་ཤི་ལོང་མེ་གྷ་ལ་ཡ་ལས་ཏེ་ད་ང་བཅས་སྤྱིར་བཏང་གཙུག་ལག་གཞི་རིམ་ནང་ལུ་མཐར་འཁྱོལ་ཅི་ཟེར་ཞུ་ནི་ཨིན་ལགས། ད་ལཱ་གི་ཉམས་མྱོང་གི་ཐད་ཁར་ལུ་ཏེ་འབད་བ་ཅིན་མ་གཞི་ཏེ་ད་རང་ཉམ་ཆུང་གི་བུ་ཚ་ཅིག་སྦེ་ཏེ་ལཱ་འདྲ་མིན་སྣ་ཚོགས་ལེ་ཤ་འབད། ཨིན་དེ་འབད་ཟེར་ཅི་རུང་ཏེ་ད་ང་ར་བདག་སྐྱོང་དང་འདྲ་བའི་གི་ཏེ་ད་ལཱ་གི་ཉམས་མྱོང་ཅིག་ཞུ་བ་ཅིན་ལགས། ཏེ་མ་པ་མ་གཞི་གིས་འདི་ང་ར་ཕམ་ཉམ་ཆུང་གི་བུ་ཚ་ཅིག་ཨིན་ཟེར་ཞུ་ནི་ཨིན་ལགས། ཨིན་དེ་འབད་ཟེར་ཅི་རུང་ཏེ་ང་བཅས་ར་གི་ཏེ་མི་དབང་མངའ་བདག་རིན་པོ་ཆེ་ཏེ་ད་སྤྱི་གཙུག་གི་ཉི་ཟླ་འདི་ཚུ་གི་ཏེ་ད་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་ད་ཏེ་གཉིས་པའི་གི་ཐད་ཁར་ལྷོདཔ་ད་ལུ་ཏེ་ང་རའི་གི་ཏེ་ལྷན་ཁག་གི་འགོ་དཔོན་དང་ཏེ་ང་རའི་གི་དམག་སློབ་ཆ་རོགས་འདི་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་གིས་ད་གློག་རིག་ཀམ་པིའུ་ཊར་གྱི་སྦྱོང་བརྡར་འབད་ནི་ཐོབ་ཅི་ལགས། དེ་གི་ཤུལ་ལས་ཏེ་ང་བཅས་ར་བདག་སྐྱོང་དང་འདྲ་བའི་གི་ཏེ་སྦྱོང་བརྡར་དང་ཏེ་རྩིས་ཀྱི་སྦྱོང་བརྡར་ཏེ་འཛིན་སྐྱོང་གི་སྦྱོང་བརྡར་ཏེ་ཐོབ་པ་ལས་བརྟེན་ཏེ་གིས་སྦེ་ཏེ་ང་གིས་ད་དམག་མི་ནང་ལུ་ཏེ་དྲུང་ཡིག་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། དེ་གི་ཤུལ་ལས་ཏེ་རྩིས་འཛིན་པ་ཏེ་དམག་མི་གི་ཏེ་ཨེ་ཀའུནཊསི་ནང་ལུ་ཕྱག་ཞུ་ཡི། དེ་གི་ཤུལ་ལས་དམག་མི་གི་བཟོ་རིག་ནང་ལུ་ཏེ་ང་ར་གིས་ཏེ་ད་བདག་སྐྱོང་ལས་རོགསཔ་ཅིག་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་མ་གཞི་གིས་འདི་ཏེ་ང་ར་གི་ད་མི་ཚེ་ནང་ལུ་ཏེ་ད་དེ་ལས་སྔམ་ད་གནམ་མེད་ས་མེད་རྒྱལ་ཁབ་ནང་ལུ་ཏེ་ད་ཉེ་རང་མི་གི་ཏེ་ལཱ་ཅིག་ང་གིས་ག་ཅི་འབད་ཡི་ཟེར་བ་ཅིན་ཏེ་ད་ང་བཅས་ར་ཏེ་ རྒྱལ་ཁབ་ནང་ལུ་མི་སེར་ག་ར་གིས་མ་མཁྱེནམ་མེད་ལགས། ཏེ་ང་བཅས་ར་གི་རྒྱལ་ཁབ་ཀྱི་ལས་སྣ་དང་འཆར་གཞི་འདི་ཚུ་ག་ར་བཀྲམ་བཞག་ལགས། ང་བཅས་ཀྱི་རྒྱལ་ཁབ་ཀྱི་གོང་འཕེལ་གྱི་ཏེ་ད་ལས་སྣ་འདི་ཚུ་ཡང་ག་ར་ཕར་ཏེ་ད་བཀྲམ་བཞག་སྟེ་གི་སྦེ་ཡོད་པའི་གི་དུས་ཚོད་ནང་ལུ་ཏེ་འདི་ཚུ་ག་ཡང་འབད་མ་ཚུགས་པར་བཀག་སྟེ་ལུས་ལགས། ང་བཅས་ར་གི་རྒྱལ་ཁབ་ཀྱི་སྲུང་སྐྱོབ་དང་རྒྱལ་ཁབ་ཀྱི་རང་དབང་ནང་ལུ་གནམ་མེད་ས་མེད་ཏེ་ཐོ་སྦོམ་སྦེ་ཕོག་སྟེ་སྡོད་པའི་གི་ཏེ་དུས་ཚོད་འདི་ནང་ལུ་ཏེ་ང་བཅས་ར་གི་ཏེ་ད་མི་དབང་མངའ་བདག་རིན་པོ་ཆེ་ང་བཅས་ར་གཞུང་མི་སེར་ག་ར་ཐུགས་ཚ་གྱང་གནམ་མེད་ས་མེད་ཏེ་ཕོག་སྟེ་སྡོད་པའི་གི་དུས་ཚོད་ལགས། ང་བཅས་ར་གི་རྒྱལ་ཁབ་ཀྱི་གཙུག་སྡེ་དང་ཏེ་ཤེས་རིག་གི་ཏེ་གཙུག་སྡེ་འདི་ཚུ་ག་ར་སྒོ་བསྡམས་ཏེ་དགོ་པའི་ཐོན་མི་གི་དུས་ཚོད་ནང་ལུ་ཏེ་ང་བཅས་ར་ཏེ་ང་ར་ཏེ་ད་འདི་ནང་ལུ་ང་བཅས་རའི་མི་དབང་མངའ་བདག་རིན་པོ་ཆེ་ཏེ་ད་འབྲུག་རྒྱལ་བཞི་པ་ཏེ་སྤྱི་གཙུག་གི་ཉི་ཟླ་ཏེ་ང་བཅས་རའི་རྒྱལ་ཁབ་ཀྱི་ནོར་བུ་རྒྱལ་ཁབ་ཀྱི་སྲོག་ཤིང་ཏེ་ད་ཁོ་ར་གི་དབུ་ཁྲིད་བཟང་པོ་གི་འོག་ལུ་ཏེ་ང་ར་འདི་ནང་ལུ་དམག་མི་ཅིག་སྦེ་སྤྲོ་བ་དང་འབག་སྟེ་གི་སྦེ་ཏེ་ཡིབ་མ་འདི་ཚུ་དང་གཅིག་ཁར་ཏེ་ད་རང་གི་སྲོག་ཡང་བློས་བཏང་སྟེ་གི་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ད་མ་གཞི་ད་ཞུཝ་དང་གཅིག་ཁར་སྦེ་ཞུ་བཞག་དགོ་པས། ཏེ་དེ་སྒང་ང་བཅས་ར་དྲག་ཁག་གསུམ་གྱི་དམག་སྡེ་ཏེ་དེ་ནང་ལུ་ང་ར་ཡང་བཅའ་མར་གཏོགས་མི་ཅིག་ཨིན། ཏེ་ང་བཅས་ར་ཏེ་ཡར་གནམ་མེད་ས་མེད་ཏེ་ཡར་ཐོག་ཁ་ལས་མར་སྤྲོ་བ་དང་མདེའུ་འདི་ཚུ་ཆརཔ་བཟུམ་སྦེ་འབུལ་ལགས། ཏེ་སྒལ་ཏོ་ནང་ཆ་རོགས་ཤི་མི་འདི་ཚུ་གིས་རོགས་འབག། ལག་པ་ལུ་ཏེ་རྒྱ་གར་ངོ་ལོག་ཏེ་བྱང་ཤེས་འདི་ཚུ་བཙོན་པ་སྦེ་འཁྱིད་དགོཔ་སྦེ་ཕུག་ནང་ལུ་གཏོགསཔ་མེད། ཏེ་ཨ་ནེ་སྦེ་ཟླཝ་ཟླཝ་སྦེ་ཏེ་ཉིན་གཉིས་མེད་པར་ཏེ་དཀའཝ་སྤྱད་ཅི་ཟེར་ཞུ་ནི་ཨིན་ལགས། ཏེ་དེ་སྒང་ཡང་རྒྱལ་ཁབ་ལུ་ཏེ་སྲུང་སྐྱོབ་ནང་ལུ་ཕྱག་ཞུ་སྟེ་གི་སྦེ་ང་གིས་ཏེ་ད་གྲུབ་འབྲས་འདི་ཚུ་ཡང་ང་བཅས་ར་ལེགས་ཤོམ་སྦེ་ཐོབ་ཅི། ཏེ་ང་བཅས་ར་ཆ་ཁྱབ་ད་ལྟོ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་འདི་ནང་ཐོབ་མི་འདི་ང་བཅས་ར་དྲག་ཁག་གསུམ་གྱི་དམག་སྡེ་དང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་བཀའ་དྲིན་ཨིན་མས། ང་ར་འདི་ནང་ལུ་ཕྱག་ཞུ་ནི་ཐོབ་མི་འདི་ལུ་ཏེ་ཧིང་གི་གཏིང་ལས་ར་གནམ་མེད་ས་མེད་ངལ་རངས་ཏེ་ད་ང་ར་དཔའ་ཡང་སེམས་དགའ་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གིས་ངོ་སྤྲོད་འདི་ཚུ་མ་བཏུབ་བཏུབ་སྦེ་ར་ཏེ་མི་མང་ལུ་ཏེ་ཞུ་གནང་ཡི། ད་ཅི་ད་ལྟོ་ནཱ་གི་ཏེ་ངོ་སྤྲོད་ཀྱི་འདི་ནང་ལུ་ཏེ་ང་བཅས་ཀྱིས་ཏེ་ལོ་རྒྱུས་ཚུ་ཉན་འབད་འབདཝ་ད་ལུ་ཏེ་ཁྱོད་ར་དང་པ་དུ་ཏེ་ཕམ་ཉམ་ཆུང་ཏེ་དཀའ་སྡུག་སེལ་བའི་གི་ཏེ་བུ་ཚ་ཅིག་ཨིན་པའི་གི་ལོ་རྒྱུས་དེ་སྦེ་ཞུ་སྟེ། ཏེ་ལོགས་ཅིག་ཁ་ལས་འབདཝ་ད་ལུ་ཏེ་ཁྱོད་ར་གིས་ཏེ་ལཱ་འདྲ་མིན་སྣ་ཚོགས་ཀྱི་ཐོག་ལས་ཏེ་དྲག་ཁག་གི་དམག་མི་གི་ནང་ལུ་དམག་སྡེ་གི་ནང་ལུ་ཏེ་དེ་སྦེ་ཕྱག་ཞུ་འབདཝ་ད་ལུ་ཏེ་དང་པ་དུ་ཁྱོད་ར་གིས་ཏེ་ཕམ་ཉམ་ཆུང་གི་བུ་ཚ་ཅིག་ཨིན་པའི་གི་ལོ་རྒྱུས་ཞུ། ཏེ་ལོགས་ཅིག་ཁ་ལས་ཏེ་འདི་ནང་ལུ་ཏེ་ལཱ་གཡོག་གི་གོ་སྐབས་ཡང་ཏེ་འདི་ནང་ལུ་འདི་དང་བསྟུན་པའི་གི་གོ་སྐབས་ཤེས་ཡོན་སྦྱང་ནི་གི་གོ་སྐབས་སྦྱོང་བརྡར་གོ་སྐབས་ཐོབ་པའི་ལས་བརྟེན་ཏེ་གི་སྦེ་ཏེ་ལཱ་གཡོག་གི་གོ་སྐབས་ཡང་ལེགས་ཤོམ་ཐོབ་སྟེ་གི་སྦེ་ཕྱག་ཞུ་བའི་གི་ནམ་དུས་ལུ་ཏེ་ད་རེས་ག་ཅི་གི་ཏེ་དམིགས་གཏད་དང་རེ་བ་རེ་ཆེ་ཅིག་བསྐྱེད་དེ་གི་སྦེ་ད་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་ཏེ་མི་ངོམ་ཅིག་སྦེ་དེ་སྦེ་འཐོན་པས་ན་ཟེར། ད་མ་ཕམ་ཉམ་ཆུང་གི་བུ་ཚ་ཏེ་འདི་ནང་ལུ་འཐོན་སྦེ་སྦེ་ཏེ་ཧེ་མ་ལཱ་གཡོག་ཆུང་ཀུ་ཅིག་ཨིན་མི་འདི་སྦྱང་འབད་བ་ཅིན་ཏེ་འདི་ནང་ལུ་ཏེ་ཧེང་གི་དཀའ་སྡུག་སེལ་ནི་གི་ཉེན་ཁ་ཅིག་མི་མཐོང་མས་ག་ཟེར་མི་ཅིག། ད་ཐུགས་བདེན་ཟེར་ཞུ་ནི་ཨིན་ལགས། ད་ནཱ་ལས་ཏེ་ད་སློབ་དཔོན་ཁྱོད་ར་གིས་ཏེ་དྲི་བ་གསུངས་གནང་མི་འདི་ཏེ་ཁྱད་དུ་འཕགས་པའི་གི་དྲི་བ་ཨིན་པས། ང་བཅས་མི་སེར་སྤྱིར་བཏང་ནང་ལུ་ཕན་པའི་གི་དྲི་བ་ཨིན་པས་ཟེར་ཞུ་ནི་ཨིན་ལགས། ད་མ་པ་མ་གཞི་གིས་ཏེ་ད་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་ང་བཅས་ར་འདི་ནང་ལུ་བཅའ་མར་གཏོགས་ཏེ་འབད་སྒང་ལས་ཏེ་ད་རང་གི་གཡོག་སྦྱང་དགོ་པས་ལགས། ཏེ་ད་མ་པ་ལས་མེད་ས་མེད་པའི་ཐོག་ཁ་ལུ་ལྟ་མ་མ་ཐོབ་པར་ཡར་སོང་བ་ཅིན་ཏེ་ད་སྐྱེ་ས་ཡང་སྦོམ་སྐྱེ་ནི་གི་ཏེ་ཉེན་ཁ་ཡང་འདུག་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ང་ར་མ་པ་མ་གཞི་གིས་མི་ཉམ་ཆུང་གི་བུ་ཚ་ཅིག་ཨིན། ཏེ་ང་ར་མ་སོ་ནམ་གྱི་ལཱ་འབད་ཏེ་གཡོག་ནང་ལས་དགོངསམ་ཞུ་ཏེ་ཨ་ལ་ཡན་ཚུ་གི་ལཱ་འབད་སོ་ནམ་གྱི་ལཱ་འབད་ཏེ་དཀའ་སྡུག་སྤྱད་སྡོད་པའི་གི་ཏེ་གནས་སྟངས་ཅིག་ཏེ་ད་ནཱ་བུ་ལུ་ཞུ་དགོ་པས་ལགས། ཏེ་དེ་སྒང་ང་བཅས་ར་མ་ཏེ་དང་ཞ་ཨིན། ཏེ་ང་བཅས་མ་ཏེ་ང་བཅས་ར་ང་ར་ཡང་ཨ་ལ་ཡན་ཚུ་གི་ལཱ་འབད་སྡོད་མི་ཅིག་སྦེ་དེ་ནང་ལུ་ང་བཅས་ཨ་ལ་ཡན་ཚུ་གི་ལཱ་འདི་འགོ་བཙུགས་པའི་གི་ཉིནམ་ལས་འགོ་བཙུགས་མི་འདི་གིས་ཏེ་ཨ་ལུ་བཟུམ་སྦེ་ཕྱག་ཕྱག་ས་སྡོད་དགོ་ལགས། ཏེ་ང་བཅས་ར་ཏེ་ལོ་གསུམ་ཟེར་ཅིག་ལོ་གསུམ་ཚུན་ཚོད་ནང་ལུ་ཏེ་ང་བཅས་ར་གནམ་མེད་ས་མེད་ང་བཅས་ར་མ་མི་སེར་གྱི་ནང་ལུ་ཏེ་ལཱ་འབད་དཀའཝ་སྤྱད་མི་འདི་ཚུ་དཀའཝ་སྤྱད་པའི་གི་མཐའ་མ་ལུ་ལགས། ཏེ་མ་གི་ཏེ་ང་བཅས་ར་གི་ཐོན་ཁུངས་འདི་བཏོན་ཏེ་གི་སྦེ་ང་བཅས་ར་མ་ཏེ་རྒྱ་གར་ཕུན་ཚོགས་གླིང་བསྐྱལ་དགོ་པས་ལགས། ཏེ་དེ་སྒང་ཕུན་ཚོགས་གླིང་ནང་ལས་མར་བསྐྱལཝ་ད་ད་རུང་འདི་ཚུ་ཡང་ག་ར་ང་བཅས་ར་ཏེ་སྣུམ་འཁོར་ནང་ལུ་ག་རི་ནང་སྦེ་འབག་བསྐྱལ་དགོ་པས། ཏེ་ག་རི་གི་འཐུས་ཅིག་སྤྲོད་དགོ་པས་ལགས། ཏེ་དེ་ལས་ང་བཅས་ར་མ་ཕུན་ཚོགས་གླིང་ལུ་ལྷོད་ཞིནམ་ལས་ཏེ་མེ་ནང་ལུ་ཟ་ཁང་ནང་ལུ་སྡོད་དགོ་པས། བཟའ་དགོ་པས། འཐུང་དགོ་པས། ཏེ་ཨ་ནི་སྦེ་འབདཝ་ད་མར་བཙོང་པ་སྒང་ལས་ཏེ་ད་ང་བཅས་ལས་ཏི་རུ་550 ལ་ལུ་གིས་520སྦེ་བཙོང་ཡི་ལགས། ཏེ་ཨ་ནི་སྦེ་འབད་སྒང་ལས་ང་བཅས་ལས་ཨ་ནེམ་ཅིག་སྦེ་ཉུང་འབག་སྦེ་མར་གོམ་ཐེངས་གཅིག་གི་ས་ཁར་ལྷོདཔ་ད་ལུ་ང་བཅས་ཀྱི་གདོང་ཁར་ར་རོགས་ཏེ་རྒྱ་གར་འདི་ཚུ་ལུ་ཏེ་རྒྱ་གར་མ་གི་ཚོང་པ་འདི་ཚུ་གིས་1200 1500ཨ་ནི་སྦེ་བཙོང་སྦེ་ཐོན་འོངམ་ད་ལུ་ཏེ་མ་པ་མ་པ་ང་ར་ཁ་ཐུག་ལས་འདི་ཏེ་མ་གཞི་གིས་འདི་ཏེ་གཞུང་གི་ཁ་ཐུག་ལས་ཏེ་མ་མཛེས་པའི་མ་བྱ་ཡི་ཟེར་ཞུ་ནི་རྩ་དང་པོ་ལས་ར་མེད། ཨིན་དེ་འབད་ས་ཅིག་རུང་ད་ང་བཅས་ར་གི་མི་སེར་ཉམ་ཆུང་གི་སྐྱིད་སྡུག་ཨ་ནི་བཟུམ་ཅིག་རང་གིས་མཐོང་སྟེ་ལགས། དེ་ལས་ད་རུང་འདི་དང་འདྲ་བའི་གི་ང་བཅས་ར་གི་ད་མ་མི་སེར་ལུ་ཏེ་ཁེ་ཕན་ཆེ་བའི་གི་ཏེ་སྐྱིད་སྡུག་འདི་ཚུ་ལུ་བལྟ་སྟེ་གི་སྦེ་ཏེ་ང་གིས་ད་ཨ་ནི་སྦེ་རང་གི་གཡོག་སྦྱང་ནི་དང་ཏེ་འདི་ལུ་ཏེ་ད་ཉམས་ཚད་དེ་གི་སྦེ་སྡོད་འབད་བ་ཅིན་ཏེ་ང་བཅས་མི་སེར་གྱི་ད་ཏེ་ད་མི་སེར་ཉམ་ཆུང་འདི་ཚུ་ལུ་འདི་ཏེ་ང་བཅས་མི་སེར་གྱི་ཉམ་ཆུང་གི་ཁ་ཐུག་ལས་འདི་ཏེ་རྒྱབ་སྐྱོར་འབད་མི་ག་ཡང་མིན་ནུག་ཟེར་ཞུ་ནི་ཨིན་ལགས། ཏེ་མ་པ་མ་གཞི་གིས་འདི་ཏེ་ཞུ་དགོཔ་བཅར་དགོཔ་མེད། ཏེ་རུང་གཞུང་གི་སྲིད་བྱུས་དང་ལས་སྣ་འདི་ཚུ་འདི་ཏེ་ག་དེ་སྦེ་ཡོདཔ་ཨིན་ན་རང་གིས་འདི་ནང་ལུ་ཞིབ་འཚོལ་འབད་འབདཝ་ཡང་མེད། དབྱེ་ཞིབ་རྐྱབ་རྐྱབ་ཡང་མེད། འདི་ལུ་རང་གིས་ཏེ་སྐྱོན་བཏགས་ནི་དང་འདི་ཚུ་ག་ཅི་ཡང་མེད་ཟེར་ཞུ་ནི་ཨིན་ལགས། ད་ང་གིས་ངོ་མ་ཐོན་དགོ་མི་འདི་དོན་དག་གཅིག་འདི་ཨིན། དོན་དག་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་གནམ་ལོ་2000ལས་འགོ་བཙུགས་མི་འདི་གིས་2018ཚུན་ཚོད་ཀྱི་ནང་ན་ལུ་ཏེ་ང་བཅས་ར་འཐུས་མི་འདི་ཚུ་ག་ར་རང་གིས་ཨ་ནི་སྦེ་བལྟ་འབདཝ་ད་ལུ་ཏེ་གཞུང་དྲུང་ཆེན་བགྲེསཔ་བློན་པོ་བགྲེསཔ་དཔོན་ཁག་བགྲེསཔ་ཏེ་ག་ར་མི་སྦོམ་ཙང་ཙང་ཨིན་མས་ལགས། སློབ་དཔོན་གོངམ་བགྲེསཔ། ཏེ་ཌོག་ཊར་རེབ་ལོ་ཏེ་ང་བཅས་ར་གི་བཟོ་རིག་གི་འགོ་དཔོན་ཙང་ཙང་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཉམ་ཆུང་གི་མི་སྡེ་ནང་ལས་ལགས། ད་ང་ར་བཟུམ་ཅིག་སྦེ་མར་ལས་ཉམ་ཆུང་གི་ལཱ་འབད་དེ་གིས་སྦེ་དཀའཝ་སྤྱད་དེ་གིས་སྦེ་འོང་མི་ཏེ་མི་ངོམ་ཨ་ནེ་སྦེ་ང་རང་གིས་ཨ་ནེ་སྦེ་ཏེ་མ་མཇལ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཉམ་ཆུང་གིས་ཨ་ནེ་སྦེ་རང་མི་འབད་མི་ཚུགས་ཟེར་སྡོད་ནི་མེན་པས་ཟེར། རང་གིས་ལོང་སྟེ་གིས་སྦེ་ང་བཅས་ར་ཉམ་ཆུང་ཆ་ཁྱབ་ཀྱི་སྐྱིད་སྡུག་འདི་ད་ང་བཅས་ར་ཉམ་ཆུང་གིས་ར་བལྟ་དགོཔ་འདྲས་ཟེར་མནོ་སྟེ་ང་གིས་མནོ་བསམ་འདི་བཏང་སྟེ་གིས་སྦེ་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ད་ཏེ་ཅིག་ད་ལྟོ་ནཱ་གིས་ཞུ་དོ་བཟུམ་སྦེ་ར་ཏེ་འདི་ནང་ལས་ར་ང་དྲི་བ་ཅིག་ཞུ་དོ་ཅིག་འབད་བ་ཅིན་ཅིག་ད་ལྟོ་ནཱ་གིས་ཏེ་མི་མང་ལུ་ག་དེ་སྦེ་ཞུཝ་སྨོ་ཟེར་བ་ཅིན་ད་ལྟོ་གི་གནས་སྐབས་ནང་ལུ་ཏེ་སྤྱི་ཚོགས་དང་པ་དང་གཉིས་པ་གི་ནང་ལུ་ཏེ་ག་ར་ཏེ་ཧེ་མ་ལས་ར་ཏེ་ཐོབ་གོ་ས་ཐོབ་རིམ་པ་ཡོད་མི་ཏེ་ཡང་ན་རྒྱུ་ནོར་ཡོད་མི་གི་ཏེ་མི་ངོམ་ཙང་ཙང་གིས་འདི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ཕྱག་ཕྱིད་ཞུ་འབདཝ་ད་ལུ་ཏེ་རང་གི་རྫོང་ཁག་དང་རྒེད་འོག་སྤྱི་འོག་གི་ཏེ་སྤྱིར་བཏང་མི་སེར་ལུ་ཏེ་གནམ་མེད་ས་མེད་ཕན་ཐོགས་མ་བྱུངམ་བཟུམ་ཅིག་སྦེ་གི་ལོ་རྒྱུས་ནང་ཁར་ཞུ་འབདཝ་ད་ལུ་ཏེ་ག་དེ་སྦེ་ཨིན་ན་ཁོང་གི་ཕྱག་ཕྱིད་ཏེ་མང་ཤོས་ཅིག་ད་ཁྲོམ་ཚོགས་དང་རྒྱལ་ས་ལྟེ་བ་ནང་ལུ་ཕར་ཞུ་སྟེ་གིས་སྦེ་ཏེ་གཡུས་སྒོ་ཚུ་ནང་ལུ་ཕར་ཏེ་གནམ་མེད་ས་མེད་བྱོན་ནི་མེད། ཏེ་འདི་ནང་ལས་དཀའ་ངལ་ཚུ་ཡོད་དེ་ར་འབད་རུང་ཏེ་གཞུང་ལུ་སྙན་འབུལ་དང་འབྲེལ་བ་ཚུ་ཕུལ་ནི་མེདཔ་བཟུམ་ཅིག་སྦེ་གི་སྣང་བ་ཨིན་ན་ཟེར་མི་ཅིག་ལགས། ད་ཐུགས་བདེན་ཟེར་ཞུ་ནི་ཨིན་ལགས། ད་ཏེ་ང་ར་གི་ཁ་ཐུག་ལས་ཏེ་ད་ང་ར་མ་པ་སྲིད་བྱུས་དང་དཔལ་འབྱོར་གྱི་མཁས་མཆོག་ཅིག་ག་ཅི་མེད་དེ་འབད་ཟེར་ཅི་རུང་ཏེ་ང་ར་མི་ཉམ་ཆུང་གི་བུཚ་ཅིག་སྦེ་ཏེ་མར་ལས་དཀའཝ་སྤྱད་སྦེ་འོང་མི་བུཚ་ཅིག་ཨིན་ལགས། ཏེ་ད་རུང་གཞུང་གི་ཐད་ཁར་ལྷོདཔ་ད་ལུ་ང་གིས་སྲིད་བྱུས་དང་གཞུང་གི་མཛད་མི་ནང་ལུ་ང་སྐྱོན་བཏང་ནི་གི་འོས་འབབ་ང་ལུ་ཡོད་ར་མེད། དང་འདི་ནང་ལུ་རང་གིས་དབྱེ་ཞིབ་སྦེ་འབདཝ་མེད། ཏེ་ད་འབད་ནི་གི་རྩིས་རྐྱབ་སྟེ་འབད་རུང་ཏེ་རང་ལུ་གདོང་ལེན་འདྲཝ་མ་འདྲཝ་ལེ་ཤ་ཡོད། ཏེ་ད་ལྟོ་ནཱ་དེ་སྦེ་ཁྱོད་ར་འབད་ས་ཅིག་རུང་ཏེ་ཁྱོད་ར་གི་ཁྱོད་ནཱ་གི་ཁྱོད་ར་གི་འགན་ཁུར་ར་འདི་ཨིན་མས། ད་ཁྱོད་ཀྱིས་ལྷན་ཁག་འདི་ཚུ་ནང་ཕར་ཨ་ནི་སྦེ་ཁྲམ་ཁྲམ་ས་སོང་སྟེ་འབད་བ་ཅིན་གནས་ཚུལ་ཐོབ་པར་ལཱ་ཁག་འདུག་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་མི་ང་རང་བཟུམ་ཅིག་གིས་འདི་ད་འདི་ནང་ལུ་ཏེ་རང་གིས་ཏེ་བསྡུ་ལེན་རྐྱབ་སྟེ་གིས་སྦེ་ཏེ་རོགས་དེ་འབདཝ་མེད། ཏེ་ཁོང་གི་ཁ་ཐུག་ལས་ཁོང་གིས་མ་མཛད་པས་མ་བྱས་ཟེར་ཞུ་ནི་མེད་ལགས། ཨིནམ་ད་ལུ་ད་ངོ་མ་སྦེ་མར་རང་གི་ས་གོ་ནང་འགྱོ་བལྟ་བ་ཅིན་འདི་ནང་ལུ་མིན་ནུག་ཟེར་ཞུ་ནི་ཨིན་ལགས། ད་ང་བཅས་རའི་གོམས་འདྲིས་ལྟ་སྐོར་ནང་འགྱོ་བལྟ་སྦེ་འབདཝ་ད་ལུ་ད་ང་བཅས་ར་གིས་ད་གཟིགས་ས་དང་མཁྱེན་ས་ཨིན་ལགས། ང་བཅས་ར་ཀེ་བ་གི་ལཱ་འདི་འབད་བ་ཅིན་ང་བཅས་ར་མི་ཉམ་ཆུང་འདི་ཚུ་མར་ཀེ་བ་གི་ལཱ་འདི་འབད་བའི་གི་ཉིནམ་ལས་འགོ་བཙུགས་ཏེ་ང་བཅས་ད་ལྟོ་ཕར་སྐྱབས་ཆ་དང་ཏོག་ཏོ་གཡུས་སྒོམ་ཟེར་ནང་ཕར་ལུ་ཏེ་ད་ལྟོ་ཡང་མི་སེར་འདི་ཚུ་ཀེ་བ་ཨ་ནེ་སྦེ་ར་བཞག་སྦེ་རུལ་ཏེ་ཡོད་ཟེར་ཞུ་ནི། ད་ད་རེས་ནངས་པ་ར་ཕར་ཁ་ཙ་ཁ་ཉིནམ་ཅིག་ཁར་ཨིན་མས། ཏེ་གཞལམ་སྒང་ལས་ཏེ་ཀུན་གསལ་ནང་ཡང་ང་ར་མཇལ་ཡི་ལགས། མི་སེར་ཚོདམ་ཚོད་བཙོང་མ་བཙོང་ཨ་ནེ་སྦེ་འདུག་ལགས། ཏེ་ང་བཅས་ར་གི་འདི་ཐབས་ལམ་ག་ཅི་ལས་བརྟེན་ཏེ་ཡར་སོངམ་ཨིན་ན་སྲིད་བྱུས་ཀྱི་ཐད་ཁར་ང་ཞུ་ནི་མེད་ལགས། དེ་འབདཝ་ད་ངོ་མ་མར་ཏེ་ང་བཅས་ར་ཐང་ནང་ལུ་གྲའུནཌ་ནང་ལུ་འདི་ཐད་རི་བ་རི་དཀའ་ངལ་འདུག་ཟེར་ཞུ་ནི། ད་ཨ་ནི་དཀའ་ངལ་འདི་ཚུ་ང་ར་གི་ཁ་ཐུག་ལས་འབད་བ་ཅིན་ལགས། གཞུང་གི་ཁ་ཐུག་ལས་སེལ་མ་ཚུགས་ཅི་འདི་མིན་ནུག་ཟེར་མནོ་ཡི་ལགས། རྒེད་འོག་ནང་ལུ་མཛོད་ཁང་ཆུང་ཀུ་ཅིག་རྐྱབ་སྟེ་གིས་སྦེ་འདི་ནང་ལུ་ང་བཅས་རའི་མི་སེར་གྱི་སོ་ནམ་གྱི་ཅ་ལ་ཅ་ཆས་འདི་ཚུ་ག་ར་འདི་ནང་ལུ་ལེན་ལགས། ཀེ་བ་འབད་རུང་ལགས་འདྲ་ག་ཅི་འབད་རུང་འདྲ་འདི་ནང་ལུ་སྒྲིག་གཞི་དང་ལམ་ལུགས་ཅིག་ཏེ་མ་བཏུབ་བཏུབ་སྦེ་བཟོ་སྦེ་བཞག་ཞིནམ་ལས་ཏེ་ང་བཅས་ར་གི་གཞུང་གིས་མ་མཛད་དེ་འབད་རུང་ཡང་འདི་སྒེར་སྡེ་ལུ་རྩིས་སྤྲོད་དེ་གིས་སྦེ་ལགས། སྒེར་སྡེ་ཅིག་གིས་སྦེ་ད་ང་བཅས་ར་གི་ད་ཕྱི་རྒྱལ་ཁབ་བང་ལ་དེཤ་ལོ་ད་ང་བཅས་ར་རྒྱ་གཞུང་ནེ་པཱལ་འདི་ཚུ་འདུག། ད་འདི་ཚུ་ནང་ལུ་རང་གི་ཚོང་འབྲེལ་གྱི་ཆིངས་ཡིག་ཏེ་ཐོ་བཀོད་དགོཔ་འོང་པ་ལགས། སེམས་ཐག་བཅད་དགོ། ཏེ་འདི་དང་འཁྲིལ་ཏེ་གིས་སྦེ་ཏེ་ཁྲམ་ཁྲམ་ས་ང་བཅས་ར་མར་གྱི་ད་ལྟོ་ས་མཚམས་ཀྱི་ཏེ་ད་རྒྱ་གར་འདི་ཚུ་གི་ཁེབ་སང་ཟ་མ་དགོ་པས་ལགས། འདི་ཚུ་ག་ར་ཁྲམ་ཁྲམ་ས་བཏང་པ་ཅིན་དམ་ཏེ་ང་བཅས་ར་གི་མི་སེར་འདི་ཚུ་ཏེ་ཡར་ལས་མར་ཅ་ལ་ཀེ་བ་འདི་ཚུ་འབག་མར་ཕན་ཚུན་ཚུན་ཚོད་ག་རི་གི་འགྲོ་སོང་འགྱོ་མི་དགོ་པས་ལགས། ཏེ་གཉིས་པོ་གི་ཐད་ཁར་ལྷོདཔ་ད་ལུ་ད་མར་ཟ་ཁང་ནང་ལུ་བཟའ་བཟའ་འཐུང་འཐུང་གི་ཏེ་གླ་ཆ་འདི་ཚུ་མི་ཕོག་ནི་མས་ལགས། ཏེ་ཨ་ནི་སྦེ་འབདཝ་ད་གསུམ་པོ་གི་ཐད་ཁར་ལྷོདཔ་ད་ལུ་ཏེ་ལས་ང་བཅས་ར་ན་གཞོན་འདི་ཚུ་ཡང་ལགས། ཏེ་འདི་ནང་ལུ་གཡོག་གཡོག་ཟེར་མི་ཚུགས་པས་ལགས། ཏེ་ང་བཅས་ར་ག་ར་སོ་ནམ་ནང་ལུ་ཤུགས་བཏོན་ནི་གི་ཏེ་འོས་འབབ་ཏེ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི་ཨིན་ལགས། ད་འདི་གི་ནང་དོན་ཉིད་ལས་ད་ང་བཅས་ར་ཏེ་ད་སོ་ནམ་གྱི་ཐད་ཁར་ལྷོདཔ་ད་ལུ་འདི་ཏེ་ང་བཅས་ར་འདི་ནང་ལུ་ཏེ་བཙོང་ནི་གི་ནང་ལུ་ང་བཅས་ཀྱིས་རྒྱབ་སྐྱོར་འབད་དེ་གིས་སྦེ་ལགས། འདི་ཚུ་ག་ར་དེ་སྦེ་བྱིན་འབད་ད་པ་ཅིན་ཏེ་ང་བཅས་ར་ལཱ་ཁག་སྦེ་ཏེ་ཨ་ནི་སོ་ནམ་ལས་བརྟེན་པའི་གི་དཀའ་ངལ་འདི་གིས་ང་བཅས་ར་དམ་གཡོག་གི་དཀའ་ངལ་སེལ་ཚུགས་པས་ལགས། གཉིས་པོ་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་དབུལ་ཕོངས་ཀྱི་དཀའ་ངལ་འདི་སེལ་ཚུགས་པས། གསུམ་པོ་གི་ཐད་ཁར་ལྷོདཔ་ད་ལུ་ང་བཅས་གནས་སྤོ་འགྱོ་མི་གི་དཀའ་ངལ་འདི་སེལ་ཚུགས་པས་ལགས། ཏེ་བཞི་པོ་གི་ཐད་ཁར་ལྷོདཔ་ད་ལུ་ང་བཅས་ཕྱི་ཁ་ལས་དུག་བླུག་མི་གི་བཟའ་མི་གི་དུག་བླུག་སྟེ་གི་ཡོད་པའི་གི་ཏེ་ཅ་ཆས་འདི་ཚུ་ང་བཅས་བཟའ་མི་དགོ་པས་ཟེར་ཞུ་ནི། ཏེ་དེ་སྦེ་སྒང་ལས་ཏེ་ད་ང་བཅས་ར་གི་གསོ་བའི་གི་ཁ་ཐུག་ལས་འབད་འབད་ཟེར་རུང་འགྲོ་སོང་འདི་ཚུ་ཏེ་མར་ཕབ་འགྱོ་འོང་། ཏེ་ག་ཅི་ར་འབད་རུང་དམ་ཏེ་ཕྱི་རྒྱལ་ཁབ་ལས་མ་པ་ང་གིས་ཉོ་ནི་མེད་ཟེར་མེན་ལགས། ཏེ་ཨིན་ནི་འདི་ད་རུང་རྒྱལ་ཁབ་ཀྱི་ཐོན་ལམ་ཨིན་མས། ཏེ་དུམ་གྲ་རེ་དགོ། དེ་འབདཝ་ད་ད་ང་བཅས་ར་གདམ་ཁ་དང་པ་འདི་ལགས། ཕརསཊ་ཨོབ་ཤཱན་ཕརསཊ་འདི་ཏེ་ང་བཅས་ར་གི་ཏེ་ནཱ་རང་གི་མི་སེར་ལུ་ར་བྱིན་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཚུ་འདི་ང་རའི་ཁ་ཐུག་ལས་འདི་ཨ་ནི་སྦེ་བལྟ་འབདཝ་ད་ལུ་འབད་མ་ཚུགས་པའི་ལཱ་མེན་པས། འབད་མ་འབད་ཅིག་གི་ཁྱད་པར་ཨིན་པས་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ཏེ་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ལགས་སོ། ད་ཅི་འཕྲོ་མཐུད་དེ་ཅིག་ནཱ་ཞུ་དགོ་ནི་མས་ལགས། ད་ཅི་ནཱ་གིས་ད་མི་མང་ལུ་ཞུ་དོ་བཟུམ་སྦེ་འབད་བ་ཅིན་ལོགས་ཅིག་ཁ་ལས་གཞུང་གི་ཁ་ཐུག་ལས་འདི་ད་ང་བཅས་ཀྱི་ཏེ་འཚོ་བ་སོ་ནམ་འདི་ལུ་ར་གཙོ་བཏོན་དགོ་ཟེར། ད་ན་གཞོན་ཚུ་གིས་ཡང་ཏེ་གཡུས་ཁར་ལོག་འགྱོ་སྟེ་གིས་སྦེ་སོ་ནམ་ལུ་ཏེ་གཙོ་བཏོན་པ་ཅིན་འདི་གི་ཁེ་ཕན་དང་ཁེ་ཕན་འདི་ཚུ་ཡོད་པའི་གི་ལོ་རྒྱུས་ཡང་དེ་སྦེ་གོ། ད་ལོགས་ཅིག་ཁ་ལས་འབདཝ་ད་ལུ་ནཱ་གིས་ཏེ་དཀའ་སྡུག་སེལ་ད་ལོ་གཅིག་གི་རིང་ལུ་ཏེ་ཉི་མ་ཚད་པའི་གི་ད་གནམ་བྱཱར་དང་དགུན་མེད་པར་ཏེ་ཚདཔ་དང་ཆརཔ་གི་ནང་ལུ་ཏེ་ལཱ་འབད་བའི་མཐའ་མ་ལུ་ཏེ་དེ་ནང་ལུ་གྲུབ་འབྲས་ཅིག་ཐོན་ནི་མེདཔ་འབདཝ་ད་ལུ་ཏེ་དེ་ནང་དཀའ་ངལ་སྦོམ་ཡོདཔ་བཟུམ་ཅིག་གི་ཏེ་ལོ་རྒྱུས་དེ་སྦེ་མས། དེ་འབདཝ་ད་ལུ་ཅིག་ཕར་ལུ་རྐྱེན་བཏང་ནི་རྐྱེན་ཅིག་འབད་ནི་འདི་འཇམ་ཤོས་ཅིག་འདི་ཨིན་མས་ལགས། དེ་འབདཝ་ད་ཐབས་ལམ་བཏོན་ཏེ་གིས་སྦེ་འབད་ནི་གི་འདི་ཏེ་ལཱ་ཁག་སུ་ཅིག་འབདཝ་ད་ལུ་རྐྱེན་བཏང་ནི་འཇམ་པས་ལགས། ཨ་ནི་འབདཝ་ད་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་གིས་ གནད་དོན་འདི་དང་འབྲེལ་བའི་གི་ནང་ལུ་ཏེ་བསྐྱར་ཞིབ་དང་ཏེ་ཞིབ་འཚོལ་ཚུ་འབད་དེ་གིས་སྦེ་གཞུང་ལུ་སྙན་འབུལ་དང་ཐབས་འགྲེལ་སྤེལ་འདི་ཚུ་ཏེ་ཐབས་ཤེས་ག་ཅི་ག་ཅི་བཟུམ་བཏོན་ཏེ་གིས་སྦེ་ཏེ་འདི་དཀའ་ངལ་སེལ་ཚུགསཔ་བཟུམ་ཅིག་གི་དེ་སྦེ་འབད་འོང་སྨོ་ཏེ་ལགས། ཐུགས་བདེན་ཟེར་ཞུ་ནི་ལགས། ཏེ་ད་འདི་དྲི་བ་འདི་གནམ་མེད་ས་མེད་ང་བཅས་ར་ད་སྤྱིར་བཏང་ལུ་མི་སེར་ལུ་ཕན་པའི་གི་དྲི་བ་ཨིན་ཟེར་ཞུ་ནི། ད་མ་པ་མ་གཞི་འདི་ཏེ་ད་ང་ད་ཅི་གོང་ལས་ཞུ་ཡི་ལགས། ཏེ་ད་ཏེ་ང་བཅས་ར་གིས་ག་ཅི་ར་འབད་དེ་འབད་ཟེར་ཅི་རུང་མ་པ་ཏེ་ཁུ་ཨ་པ་གིས་འབག་ནི་ཡང་ཡང་དྲག་ཏེ་ཟས་ཨའི་གིས་ཏེ་ཟ་ནི་ཞིམ་ཞིམ་དྲག་ཟེར་འདི་བདེན་ཟེར་ཞུ་ནི། ཏེ་ང་བཅས་རའི་ཁ་ཐུག་ལས་ད་ལྟོ་ཕར་རོགས་ལུ་སྐྱོན་བཏང་ནི་འདི་ཏེ་རང་གི་རྒྱབ་ཁ་ལུ་རྒྱབ་གཉེར་འདི་ཚུ་ལྟ་ར་མ་གཏོགས་སྐྱོན་བཏང་ནི་འདི་འཇམ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་ཁ་ཐུག་ལས་ད་ཅི་གོང་ལུ་ཞུ་མི་འདི་འདི་ཨིན་ལགས། ཏེ་ང་གིས་འདི་ནང་ལུ་ཏེ་རོགས་སྲིད་བྱུས་དང་ལམ་ལུགས་ནང་ལུ་ང་སྐྱོན་བཏང་དགོཔ་མེད་ཟེར། དེ་འབདཝ་ད་མ་ངོ་མ་སྦེ་ང་བཅས་ར་མར་ཐང་ནང་ལུ་ཏེ་དངོས་མཐོང་སྦེ་མར་བལྟཝ་ད་ལུ་འདི་ཏེ་མིན་ནུག་ཟེར་ཞུ་མི་འདི་ཨ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་ར་ག་དེམ་ཅིག་སྦེ་ད་རུང་མི་སེར་གྱི་ཁ་ཐུག་ལས་ཏེ་དང་རང་གི་སོ་ལུ་བསོད་ནམས་ལུ་མི་སེར་གྱི་རྒྱབ་སྐྱོར་འབད་ཐོན་ཡར་སོང་པ་ཅིན་ཏེ་འདི་ཚུ་འདི་ཏེ་འབད་མ་ཚུགས་པའི་ལཱ་མེད་ཟེར་ཞུ་ནི། ཏེ་དེ་ག་དེ་སྦེ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་ཅིག་སོ་ནམ་གྱི་དཀའ་ངལ་འདི་སེལ་ནི་གི་ཐབས་ལམ་ལུ་ལགས། གནམ་མེད་ས་མེད་འབད་དགོཔ་དང་ཡང་མ་དེ་འབད་དགོཔ་ཅིག་མིན་ནུག། ཏེ་སྒྲིག་གཞི་དང་ལམ་ལུགས་ཅིག་ཏེ་འདི་ནང་ལུ་ཏེ་འབད་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན་མ་འབད་བ་ཅིན་འདི་ལུ་ཉེས་ཁྲིམས་དང་ཉེས་བྱ་ག་ཅི་ཕོགཔ་ཨིན་ན་དེ་ཅིག་ཀྲིག་ཀྲི་བཟོ་བཞག་སྦེ་ཏེ་རུང་ང་བཅས་ར་གི་ཡར་རྒེད་འོག་ནང་ལུ་སྦེ་ད་ལྟོ་མ་པ་ཨིན་ནི་འདི་རུང་ད་རེས་ཀྱི་གཞུང་གི་ཁ་ཐུག་ལས་ཏེ་སོ་ནམ་ཚོང་ཁང་ཟེར་རུང་ཚོང་ཁང་ཅིག་འགོ་བཙུགས་ནུག་ལགས། ཏེ་ངེའི་ཁ་ཐུག་ལས་ཞིབ་འཚོལ་གཞན་འདི་ཚུ་འདི་མཐར་ཕྱིན་སྦེ་འབད་མ་ཚུགས། ཏེ་ཨ་ནཱ་ལུ་ང་གིས་ཁོང་མི་གཉིས་གསུམ་ཅིག་དང་གཅིག་ཁར་ཏེ་དྲི་བ་རེ་རྐྱབ་བལྟ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་ཨ་ནེ་སྦེ་གསུངས་ཏེ་ཨིན། མ་པ་ཏེ་ང་བཅས་ར་ནཱ་སོ་ནམ་གྱི་ཚོང་རྐྱབ་སྟེ་བཙོང་ནི་རྐྱངམ་ཅིག་མེན། མི་སེར་གྱི་ཁ་ཐུག་ལས་ཀེ་བ་འབད་རུང་འདྲ་ཨ་ལན་ཅིག་འབད་རུང་འདྲ་ག་ཅི་ཚབ་ཚབ་འབད་དེ་འབད་ཟེར་རུང་ཏེ་ཨ་ནེ་ལས་སྦེ་བཏང་ནི་གི་ཐབས་ཤེས་ཡོད་ཟེར། ཏེ་དེ་ལས་ང་གིས་ཏེ་ཁོང་ལུ་ཏེ་འདི་ནང་གི་སྒྲིག་གཞི་དང་ཏེ་ཁྲིམས་ཡོད་མི་འདི་ཨ་ཙི་ཅིག་ང་ལུ་གནང་སླབ་འབདཝ་ད་ཏེ་ང་གིས་ཐོབ་མ་ཚུགས་ཟེར་ཞུ་ནི། ད་ཨ་ནཱ་ལུ་ཨིན་ནི་འདི་མ་པ་འཆར་གཞི་བརྩམས་ཏེ་འདུག། དེ་འབདཝ་ད་མར་ལག་ལེན་མ་འཐབ་པས་ཟེར་ཞུ་ནི་ལགས། ཏེ་ང་ར་གིས་ཞུ་དགོ་མི་འདི་ཨ་ནི་རྒེད་འོག་ཅིག་ནང་ལུ་ང་བཅས་ཀྱིས་ཏེ་ང་བཅས་ར་གི་ནཱ་རྒྱལ་ཁབ་ནང་ལུ་ཏེ་རྒེད་འོག་205འདུག། 205ནང་ལུ་ར་ཏེ་མཛོད་ཁང་རེ་རྐྱབ་ལགས། མི་སེར་གྱིས་མར་ལས་འོང་མི་གི་ཐོན་ཁུངས་ཚོད་བསྲེ་ཆག་ཆུ་ཅིག་ལས་འགོ་བཙུགས་མི་འདི་ཚུ་ག་ར་ཡར་ནཱ་འབག། ཡར་ནཱ་ལས་ཡར་ནཱ་གི་མི་འདི་གིས་སྦེ་ང་བཅས་རའི་སེན་ཊྲལ་སི་ཀུལ་ག་དེམ་ཅིག་འདུག་ལགས། ང་བཅས་ར་གི་ཏེ་མི་ཨ་ནི་སློབ་གྲྭ་ལྟེ་བ་ལགས། འདི་ཚུ་ནང་ལུ་བཀྲམ། ང་བཅས་ར་གི་དམག་སྡེ་གི་ས་གོ་ནང་ཕར་བཀྲམ། ང་བཅས་ར་གི་འཕགས་པའི་དགོན་སྡེ་འདི་ཚུ་གི་ས་གོ་ནང་ཕར་བཀྲམ། ང་བཅས་ར་གི་ཚོང་སྡེ་ནང་ལུ་བཀྲམ་སྟེ་འབད་བ་ཅིན་ཏེ་ང་བཅས་མི་སེར་ཚོད་བསྲེ་ཆག་ཆུ་ར་འབད་རུང་ཏེ་ཝ་ཉོ་ཟ་ཟ་ཟ་འབག་མི་དགོ་པས་ལགས། ཏེ་འབག་མ་དགོ་པའི་སྒང་ལས་ཏེ་ང་བཅས་ལུ་དགོཔ་ཏི་རུ་ཨིན་མས་ལགས། ཏི་རུ་ར་ཐོབ་པའི་སྒང་ལས་ན་གཞོན་འདི་ཚུ་འབད་རུང་ཏེ་ང་བཅས་ནཱ་ཁྲོམ་ཁ་ལས་ཕར་ཏི་རུ་15000་16་ཟེར་འདི་ཏེ་རང་གི་མི་སེར་སྐྱོང་མི་ཚུགས་པས་ལགས། ཏེ་མར་རང་གཡུས་ཁ་ལུ་སྡོད་དེ་གིས་སྦེ་ལཱ་འབད་འབད་བ་ཅིན་དམ་ང་བཅས་ར་གི་ཁྱིམ་གྱི་ཏེ་སྐྱིད་ར་འདི་ཚུ་ཡང་ཏེ་ཁྱིམ་གྱི་ཏེ་འཐུས་འདི་ཚུ་ཡང་སྤྲོད་མི་དགོ་པས། ཏེ་གཉིས་པ་རང་བཟའ་ནི་གི་རང་གིས་ལཱ་འབད་འདི་ནང་ལས་བཟའ་བཏུབ་པས། གསུམ་པ་ལུ་ཏེ་རང་གི་ད་རུང་ཕྱི་གླིང་པའི་ཁ་ལས་འབད་ནི་ཀེཤ་ཀོརོཔ་ཟེར་ཏེ་ནཱ་ལས་ཕར་ཏེ་བཙོང་སྟེ་གིས་སྦེ་འདི་གིས་ཏེ་རང་ཁེ་ཕན་འདི་ཚུ་རང་ལུ་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་ར་ཁ་ཐུག་ལས་འབད་འབད་བ་ཅིན་ད་ཨ་ནི་ཚུ་གི་ཐབས་ལམ་འདི་ཚུ་བཟོ། ཏེ་དེ་ལས་གཙོ་བོ་གཙོ་བོ་ར་རྒྱལ་ཡོངས་ཚོགས་སྡེ་ཟེར་མི་འདི་མ་པ་ཨིན་ཇི་འདི་ཐད་རི་བ་རི་འདི་ནང་ལུ་རང་གིས་འབད་ཚུགས་ཟེར་མེན་མས་པ་ལགས། དེ་ད་རྒྱལ་ཡོངས་ཚོགས་སྡེ་ཟེར་ཡང་ལགས་གཞུང་དང་མི་སེར་གྱི་སྦུག་ན་ལུ་ཟམ་པ་བཟུམ་ཅིག་ཨིན་མས་ལགས། ཏེ་འདི་གི་མཐུན་ལམ་ག་ལུ་བཞག་ཚུགས་ཟེར་བ་ཅིན་དམ་ང་བཅས་རའི་བློན་པོ་ལྷན་རྒྱས་འདི་ཚུ་ལུ་བཞག་ཚུགས་པས། ང་བཅས་རའི་རྒྱལ་ཡོངས་ཚོགས་སྡེ་གི་འཐུས་མི་ཆ་ཁྱབ་དང་གཅིག་ཁར་མཐུན་ལམ་བཞག་སྟེ་སྦེ་བློ་སླབ་ཚུགས་པས། ང་བཅས་ཀྱི་གཞུང་དྲུང་ཆེན་ཚུ་དང་གཅིག་ཁར་མཐུན་ལམ་བཞག་བློ་སླབ་ཚུགས་པས། དྲག་ཤོས་རྫོང་བདག་ཚུ་དང་གཅིག་ཁར་མཐུན་ལམ་བཞག་སྟེ་གིས་སྦེ་བློ་སླབ་ཚུགས་པས། རྒེད་འོག་གི་ཏེ་ང་བཅས་རའི་འགོ་ཁྲིདཔ་རྒཔོ་དང་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་སྦེ་ཁོང་ལུ་ཏེ་གནས་སྐབས་རེ་ཏེ་ཕུལ། ཏེ་རང་གི་ཁ་ཐུག་ལས་ཐབས་ཤེས་འདི་ཚུ་སྟོན་འབད་བ་ཅིན་ངེའི་ཁ་ཐུག་ལས་འབད་བ་ཅིན་འདི་འབད་མ་ཚུགས་པའི་གི་དེམ་ཅིག་ཡོད་ར་མེད། ཏེ་འདི་ཕར་ར་འབད་འདི་ང་རའི་ཁ་ཐུག་ལས་འབད་བ་ཅིན་འབད་ར་འབད་ཚུགས། ཏེ་འདི་ང་རའི་ཁ་ཐུག་ལས་ཐོབ་སྟེ་ཡར་སོང་རུང་ང་ཕྱག་ཞུ་ར་ཞུ་ནི་ཟེར་ཞུ་ནི་ལགས། ལགས་སོ། ད་ཅི་དེ་འབདཝ་ད་ལུ་ད་ཅི་ནཱ་གི་ཏེ་སྐད་གཡུས་ཁ་ལུ་སྐད་སྦོམ་གཡུས་ཁ་ལུ་སྐད་སྦོམ་སྦེ་འབདཝ་ད་ལུ་ཏེ་འདི་ནང་གི་ཏེ་མི་སེར་གྱི་སྤྱིར་བཏང་གི་དཀའ་ངལ་དང་དཀའ་སྡུག་ཚུ་ག་དེ་སྦེ་ཨིན་ན་མ་པ་ལེགས་ཤོམ་སྦེ་ར་ཏེ་ཤེས་ཤེས་སྦེ་ཏེ་མི་མང་ལུ་དེ་སྦེ་ར་ཞུ་དེས། ཨ་ནི་འབདཝ་ད་ལུ་ཤེས་པའི་གི་མཐའ་མ་ལུ་ད་རེས་ཀྱི་གནས་སྟངས་ནང་ལུ་ཁྱོད་ར་ལུ་ཡང་ཏེ་འབྲུག་པའི་གི་མི་སེར་ཅིག་འབདཝ་ད་ལུ་འདི་དང་བསྟུན་པའི་གི་འགན་ཁུར་དང་འགན་འཁྲི་ཏེ་ཡོདཔ་འབདཝ་ད་ལུ་ད་ཨིན་ཅི་མིན་ཅི་ད་རེས་རྒྱལ་ཡོངས་ཚོགས་སྡེ་འདི་ནང་ལུ་ར་ཏེ་འབྲེལ་གཏོགས་འབད་དེ་གིས་སྦེ་ཕྱག་ཞུ་དགོཔ་བཟུམ་ཅིག་གི་ལོ་རྒྱུས་མི་མང་ལུ་ཞུ་འབདཝ་ད་ལུ་ཡང་ཁྱོད་ར་གི་མི་སེར་གྱི་ཁ་ཐུག་ལས་འབད་འབད་ཡང་རང་ང་བཅས་ར་གི་ས་གནས་གཞུང་ནང་ལུ་ད་རྒཔོ་དམངས་མི་ཚོགས་པ་འདི་ཚུ་འདི་ནང་ལུ་ཡང་འདི་ཚུ་གི་དཀའ་ངལ་སྐོར་ལས་ཞུ་སྟེ་གིས་ཁོང་གིས་སྦེ་རྫོང་ཁག་དང་གཞུང་ལུ་སྙན་མོ་ཕུལ་ཕུལ་ཏེ་གིས་སྦེ་དཀའ་ངལ་སེལ་རུང་མི་བཏུབ་ག་ཟེར། ཡང་ན་ཁྱོད་ར་ར་འབད་རུང་ཏེ་ས་གནས་གཞུང་གི་ནང་ལུ་འགོ་ཁྲིདཔ་ཅིག་སྦེ་ཕྱག་ཞུ་སྟེ་གིས་འབད་བ་ཅིན་ཧེང་སྐལ་འབད་རུང་འདྲ་ཐད་ཀར་དུ་འབད་རུང་ཏེ་མི་སེར་ལུ་ཏེ་ཁེ་ཕན་མི་འབྱུང་ག་ཟེར། ཏེ་ཨིན་ཅི་མིན་ཅི་རྒྱལ་ཡོངས་ཚོགས་སྡེ་གི་ནང་ལུ་འབྲེལ་གཏོགས་འབད་དེ་གིས་སྦེ་ར་དཀའ་ངལ་འདི་སེལ་དགོ་ག་ཟེར་མི་ཅིག་ལགས། ལགས། ད་ཐུགས་བདེན་ཟེར་ཞུ་ནི་ལགས། ད་ཨ་ནི་དྲི་བ་འདི་ང་བཅས་ར་སྤྱིར་བཏང་ད་མི་སེར་ག་ར་ལུ་ཕན་པའི་དྲི་བ་ཨིན་པས། ཏེ་ད་ཨ་ནི་འདི་ད་རིས་ནཱ་གི་རྐྱངམ་ཅིག་མེན་ལགས། ད་འདི་དྲི་བ་འདི་ཏེ་ང་བཅས་ར་མི་སེར་སྤྱིར་བཏང་ང་ར་གི་ཆ་རོགས་འདི་ཚུ་གིས་ཏེ་ད་མང་ཤོས་ཅིག་གིས་ར་ཨ་ནེ་སྦེ་གསུང་འོང་ཡི། ད་ང་ར་གི་ལན་ལུ་ཡང་ཏེ་ད་དྲི་བ་གི་ལན་ལུ་ཡང་འདི་ར་ཨིན་ལགས། ཏེ་མ་གཞི་གི་འདི་ཏེ་ང་བཅས་ར་ཕྱག་ཞུ་བའི་གི་གནས་སྐབས་ནང་ལྷོདཔ་ད་ལུ་འདི་ཏེ་ཨིན་ཅི་མིན་ཅི་ར་རྒྱལ་ཡོངས་ཚོགས་སྡེ་ནང་སྡོད་དེ་གིས་སྦེ་ཕྱག་ཞུ་དགོཔ་མིན་ནུག་ལགས། ཏེ་ང་བཅས་ར་སྤྱིར་བཏང་ད་ཚོང་པ་ཅིག་ལུ་གཞི་བཞག་སྟེ་གིས་འབད་འབད་ཟེར་ཅི་རུང་ཏེ་ང་བཅས་ར་ཚོང་བཙོང་མི་མི་འདི་གིས་ཝའི་ད་ཨ་ནི་ད་རེས་ཅ་ལ་རྫུན་མ་འདི་ང་གིས་བཙོང་ད་པ་ཅིན་འདི་གིས་ང་བཅས་ར་མི་སེར་ལུ་གནོད་ནི་མེན་མས་ཟེར། དེ་ལས་ང་བཅས་ར་གི་ཏེ་རྒྱལ་ཁབ་ནང་གནོད་ནི་མེན་སྨོ་ཟེར། ཏེ་ད་ནག་ཚོང་གི་ཅ་ལ་ཅིག་དེ་འབད་བ་ཅིན་རང་གི་རྒྱལ་ཁབ་ཀྱི་སྲུང་སྐྱོབ་ནང་གནོད་ནི་མས་མནོ་བསམ་བཏང་སྟེ་གིས་སྦེ་ཏེ་ཅ་ལ་འདི་རང་ལཱ་ག་ཅི་བཙོང་སྟེ་འབད་རུང་ལེ་ཤ་མེད་བཙོང་སྟེ་འབད་བ་ཅིན་ཏེ་ཐེབས་ཅིག་འབད་དགོཔ་མིན་ནུག། གཞུང་རྩ་བ་གསུམ་ལུ་ཏེ་ཕྱག་ཕྱིད་ཞུ་བའི་གི་རྟགས་ཅིག་ར་ཨིན་མས་ཟེར་ཞུ་ནི་ལགས། ད་གཞན་ང་བཅས་རའི་གི་སྒེར་སྡེ་དང་ད་ང་བཅས་རའི་ས་གནས་གཞུང་གི་ཁ་ཐུག་ལུ་འབད་འབད་ཞུ་རུང་དེ་ནང་ལུ་ཕྱག་ཞུ་རུང་ཏེ་མར་མི་སེར་གྱི་སྦོ་ལོགས་ཁར་ཨིན། དེ་མ་པ་ཕན་ཟེར་ཞུ་ནི་ལགས། ད་ཨིནམ་ད་ལུ་ད་རེས་ང་གིས་བཅའ་མར་འདི་ནང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ག་ཅི་སྦེ་བཅའ་མར་གཏོགས་དགོཔ་སྨོ་ཟེར་བ་ཅིན་ད་ང་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་རའི་གནམ་ལོ་2008ལས་འགོ་བཙུགས་མི་འདི་གིས་2018ཚུན་ཚོད་ཀྱི་ནང་ན་ལུ་འཐུས་མི་འདི་ཚུ་ག་ར་ཏེ་རུང་དྲག་དྲག་ཙང་ཙང་སྦེ་འབདཝ་ད་ལུ་ཏེ་ང་བཅས་ཉམ་ཆུང་འདི་ཚུ་གིས་འདི་ནང་ལུ་བཅའ་མར་གཏོགས་མ་ཚུགས་པས་ན་ཟེར་བའི་གི་ཏེ་དྲི་བ་ཡང་ཏེ་རང་ལུ་བཀོད་དགོཔ་ཐོན་མས་ཟེར་ཞུ་ནི་ལགས། ཏེ་གཉིས་པའི་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ག་གིས་མ་མཁྱེན་མི་ཏེ་རོགས་གྲབས་འབད་ཞིནམ་ལས་ད་ལྟོ་འདི་གསུངས་པ་ལགས། ཏེ་བཙག་འཐུ་གི་དུས་ཚོད་ནང་ལུ་འདི་ང་བཅས་ཉམ་ཆུང་ང་བཅས་ཀྱིས་སྐྱིད་སྡུག་མཐོང་ཟེར། ཏེ་རོགས་གྲབས་འབད་ཞིནམ་ལས་རོགས་ཀྱི་ན་ཟུག་འདི་ཤ་གི་པགས་ཀོ་ནང་ཨིན་མས་ལགས། ཤ་གི་པགས་ཀོ་གི་ན་ཟུག་འདི་སྨན་བཅོས་ག་ཅི་རྐྱབ་པ་ན་དྲག་པས་ལགས། ང་བཅས་ཀྱི་ན་ཟུག་འདི་མི་ཉམ་ཆུང་གི་ན་ཟུག་འདི་རུ་ཏོ་ནང་ཨིན་ཟེར་ཞུ་ནི་ལགས། ང་བཅས་འདི་རུ་ཏོ་འདི་བཅའ་མི་འདི་ཐུབ་པའི་གི་སྲོལ་མེད་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་འདི་མི་ཉམ་ཆུང་གནམ་མེད་ས་མེད་རང་འདི་ནང་ལུ་དཀའ་ཐུབ་སྤྱད་དེ་ད་ཆུང་ཀུ་སྒང་ལས་ཏེ་འདམ་དང་སྤོསཔ་ནང་ལུ་འཛུལ་ཏེ་གིས་སྦེ་ནང་ལྡོག་སྟེ་གིས་སྦེ་སྦོམ་སྦོམ་གྱི་བུཚ་ཅིག་སྦེ་ས་དང་རྡོ་སླ་བསྲེ་རྐྱབ་སྟེ་གིས་སྦེ་ཟ་འོང་གི་བུཚ་ཅིག་སྦེ་འབདཝ་ད་ལུ་ཏེ་འདི་ནང་ལུ་རང་གི་ཁ་ཐུག་ལས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ཡར་རྒྱལ་ཡོངས་ཚོགས་སྡེ་ནང་ར་འབད་བ་ཅིན་ཏེ་འདི་གི་ཐད་ཀར་དུ་ལགས་འབྲེལ་བ་འཐབ་ཚུགས་པས་ལགས། ང་བཅས་ཀྱི་གཞུང་དང་མི་སེར་གྱི་སྦུག་ན་ཟམ་པ་བཟུམ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཁོ་ར་གིས་ཐད་ཀར་དུ་འབད་ནི་གི་འོས་འབབ་མེད་དེ་འབད་ཞུ་རུང་མཐུན་ལམ་བཞག་སྟེ་གིས་སྦེ་ཏེ་ལཱ་འབད་བ་ཅིན་ང་བཅས་ལཱ་འགྱོ་མ་བཏུབ་མེད། དེ་སྦེ་ར་འབད་ཚུགས་ཟེར་ཞུ་ནི་ཨིན་ལགས། ལགས་སོ། ད་ཅི་ད་ལྟོ་ང་བཅས་ནི་ཏེ་དྲི་ལན་གྱི་ནང་ལུ་ཏེ་འབདཝ་ད་མང་ཤོས་ཅིག་ཁྱོད་ར་གི་ཏེ་ངོ་སྤྲོད་ཀྱི་ནང་ལུ་སྦེ་འབདཝ་ད་ལུ་ཏེ་ང་གིས་དྲི་བ་ཚུ་དེ་སྦེ་ར་ཞུ་ཡི། དེ་འབདཝ་ད་ལུ་འདི་གི་བར་ན་ལུ་ད་ཁག་ཆེ་ཤོས་ཅིག་འདི་ལགས། ད་ཨིན་ནི་འདི་དང་འདོད་ཅན་གྱི་མི་ངོམ་ཅིག་འཐོན། ཏེ་འདི་ནང་ལུ་ཏེ་ལོ་རྒྱུས་ནང་གི་ཏེ་འདྲཝ་མ་འདྲཝ་ལེ་ཤ་ཞུ། དཀའ་ངལ་དང་གདོང་ལེན་ཡོད་མི་ཚུ་ཡང་ཏེ་ག་ར་མི་མང་ལུ་ཞུ་ཚར་བའི་གི་མཐའ་མ་ལུ་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་དང་འགན་འཁྲི་འདི་ར་ལེགས་ཤོམ་སྦེ་ཧ་མ་གོ་འབད་བ་ཅིན་མཐའ་མ་འདི་གིས་ཡང་ཏེ་སླ་བསྲེ་ཏེ་ང་བཅས་ཀྱི་སྲིད་ཀྱི་དང་ཏེ་དེ་ལས་ས་གནས་གཞུང་འབད་རུང་ད་གཞུང་གི་སྲིད་བྱུས་ལམ་ལུགས་འདི་ཚུ་ནང་ལུ་ཡང་ཏེ་ལགཔ་རྐྱབ་སྟེ་གིས་སྦེ་ཏེ་འདི་ནང་ལུ་ཏེ་སླ་བསྲེ་བཀོ་སྟེ་འགྱོ་ནི་ཉེན་ཁ་ཡོདཔ་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ཧིང་སངས་ས་ཅིག་ནང་གི་མཁྱེན་ག་ཟེར་མི་ཅིག་ལགས། ད་དེ་ཐུགས་བདེན་ཟེར་ཞུ་ནི་ལགས། ད་དེ་གནམ་མེད་ས་མེད་དྲི་བ་ལེགས་ཤོམ་ཨིན། དེ་ཏེ་ང་བཅས་ཤེས་དགོཔ་ཁག་ཆེ་ར་ཆེ་ཟེར་ཞུ་ནི་ལགས། ང་བཅས་རྒྱལ་ཡོངས་ཚོགས་སྡེ་ཟེར་མི་འདི་ཏེ་སྲིད་དང་འབྲེལ་བ་མེདཔ་ཨིན་མས་ལགས། ད་སྲིད་དང་འབྲེལ་བ་མིན་འདུག་ཟེར་ཏེ་གིས་སྦེ་ཏེ་མར་གཞུང་གི་ལཱ་དང་ལས་སྣ་འདི་ཚུ་ལུ་ཏེ་དུམ་གྲ་རེ་ཏེ་རང་གིས་འདི་ནང་ལུ་རྒྱབ་སྐྱོར་རེ་ཕུལ་ཏེ་འདི་དགག་པ་འདི་ཚུ་མ་རྐྱབ་པ་ཅིན་དེ་སྟབས་མི་བདེ་འོང་ཟེར་ཞུ་ནི་ལགས། ད་དང་པ་ར་ང་ར་ཁ་ཐུག་ལས་ཞུ་ནི་ཟེར་རུང་ཏེ་རྒྱལ་ཡོངས་ཚོགས་སྡེ་ཟེར་མི་འདི་ད་གཙོ་བོ་གཙོ་ར་ཏེ་ང་བཅས་ར་མི་མང་ག་གིས་མ་མཁྱེན་མི་ཏེ་མ་པ་བཅའ་བཟོ་གི་ཏེ་ད་ཚོགས་སྡེ་ཅིག་ཨིན་མས། ང་བཅས་རའི་ཏེ་བསྐྱར་ཞིབ་ཀྱི་ཚོགས་སྡེ་ཅིག་ཨིན་མས། ཁྲིམས་བཟོ་གི་ཚོགས་སྡེ་ཅིག་ཨིན་མས་ལགས། ཏེ་ལྷན་སྡེ་ཅིག་ཨིན་མས་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་ཁ་ཐུག་ལས་ཏེ་ཞུ་དགོ་མི་འདི་ད་གཙོ་བོ་གཙོ་ར་ང་བཅས་རའི་ཁྲིམས་བཟོ་སའི་གི་ས་གོ་ཨིན་མས་ལགས། འབངས་ལས་ཏེ་ང་བཅས་ར་མི་གི་ནོར་བུ་ཕར་ཏེ་བྱ་ནང་ལས་གཏེར་བཏོན་དོ་བཟུམ་མའི་གི་མནོ་བསམ་དང་ཏེ་ཁྲིམས་ཟེར་མི་འདི་ག་ཅི་བཟུམ་ཅིག་ཡོད་པའི་གི་མནོ་བསམ་ཏེ་ཚོར་བ་ཨ་ནི་སྦེ་ཏེ་འབག་འོང་མས་ཟེར་ཞུ་ནི་ལགས། ཏེ་ང་ར་ཁ་ཐུག་ལས་འབད་བ་ཅིན་ང་ར་ལུ་ཏེ་ང་ད་ཅི་ནཱ་ལུ་གོང་ལས་ཞུ་ཡི། ཏེ་ང་ར་སྲིད་ཚོགས་ཀྱི་གནམ་མེད་ས་མེད་ཏེ་ཁྱད་ཆོས་མེད་དེ་འབད་ཟེར་རུང་ང་ར་མར་ལས་ཉམ་ཆུང་སྦེ་དཀའཝ་སྤྱད་དེ་འོང་བའི་བུཚ་ཅིག་ཨིན། ང་ར་གིས་དཀའཝ་སྤྱད་འོང་གི་ལཱ་གི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ཞུ་བ་ཅིན་ང་གིས་ཁྲིམས་ཟེར་མི་འདི་ང་གིས་ག་དེ་སྦེ་ང་གི་རིག་པ་དང་ང་གི་ཀླདཔ་ནང་ལུ་ག་དེ་སྦེ་མནོ་དོ་ཟེར་བ་ཅིན་ད་རྐང་རྩེད་ཕུཊ་བོལ་རྐྱབ་མི་ཅིག་སྦེ་གཞི་བཞག་གེ་ལགས། ང་བཅས་རྐང་རྩེད་ཕུཊ་བོལ་འདི་ཏེ་མཇུག་བསྡུ་ནི་གི་དོན་ལས་ལགས། ཏེ་འདི་ནང་ལུ་སྒྲིག་གཞི་དང་ལམ་ལུགས་ཅིག་དགོ་པས་ལགས། འདི་ནང་ལུ་འབད་ཐག་ཆོདཔ་ག་ཅི་ཨིན་ན་མ་ཆོདཔ་ག་ཅི་ཨིན་ན་འབད་ཐག་མ་ཆོད་པའི་ལཱ་འདི་འབད་ད་པ་ཅིན་འདི་ནང་ལུ་ཉེས་ཁྲིམས་དང་ཉེས་ཆད་ག་ཅི་ཕོགཔ་ཨིན་ན། ད་ཁྲིམས་ཟེར་མི་འདི་གཙོ་བོ་ར་ཨ་ནེམ་ཅིག་མས་པ་ལགས། ཏེ་ཨ་ནི་བཟོ་ཞིནམ་ལས་ཏེ་ང་བཅས་ར་འབད་དགོ་མནོ་མི་མི་གིས་མི་འབད་ནི་མས་པ་ལགས། དེ་ལས་མ་འབད་བའི་སྒང་ལས་ལཱ་འདི་ག་ར་འདྲ་མཉམ་སྦེ་འགྱོ། འདྲ་མཉམ་སྦེ་འགྱོ་བའི་སྒང་ལས་ང་བཅས་ཀྱི་ཏེ་ཨ་ནི་རྐང་རྩེད་ཕུཊ་བོལ་འདི་ལེགས་ཤོམ་སྦེ་མཐར་འཁྱོལ་ནི་མས་པ་ལགས། ད་ཨ་ནི་བཟུམ་སྦེ་ང་བཅས་ར་ཁྲིམས་ཟེར་མི་འདི་གཙོ་བོ་གཙོ་ར་ང་ར་ཁ་ཐུག་ལས་འབད་བ་ཅིན་ཏེ་ང་བཅས་ར་མི་སྦོམ་གྱིས་བུམོ་སྦང་མ་བཙོ་ནི་གི་ཐབས་ལམ་ལགས། མི་ཕྱུགཔོ་གིས་ཉམ་ཆུང་སྦང་མ་བཙོ་ནི་གི་ཐབས་ལམ། ཁྱི་གོ་ཡོད་མི་གིས་མེད་མི་བརྡབ་གསིག་མ་རྐྱབ་ནི་གི་ཐབས་ལམ་དང་གནས་སྐབས་ཅིག་ལུ་ཏེ་ང་ར་ཁ་ཐུག་ལས་འབད་བ་ཅིན་ཁྲིམས་འདི་ཨ་ནི་སྦེ་མས་པ་ལགས། ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་གསུངས་ནི་ཡོད། བདེ་སྐྱིད་ཀྱི་རྩ་བ་ཁྲིམས། དགའ་སྐྱིད་ཀྱི་རྩ་བ་ཁྲིམས་ཟེར། ད་ཁྲིམས་བཟོ་ལྷན་སྡེ་ཟེར་མི་འདི་གཙོ་བོ་གཙོ་ར་ཨ་ནེམ་ཅིག་མས་ལགས། ང་ར་ཁ་ཐུག་ལས་གོ་བ་ང་ར་མི་སྤྱིར་བཏང་གི་གོ་བ་ཅིག་ང་ར་གི་རང་རྐྱང་གི་བསམ་འཆར་གྱི་གོ་བ་ཅིག་འབད་བ་ཅིན་ལགས། ཏེ་མ་གཞི་རུང་ཁྲིམས་ཀྱི་མཁས་མཆོག་ཚུ་ཁ་ཐུག་ལས་ཏེ་འགྲེལ་བཤད་དང་འདི་ཚུ་སོ་སོ་འབད་ནི་ཡོདཔ་འོང་ལགས། ད་ང་བཅས་རའི་རྒྱལ་ཡོངས་ཚོགས་སྡེ་གི་ད་འགན་ཁུར་གྱི་སྐོར་ལས་ད་ནཱ་གི་ད་དྲི་བ་འདི་ང་ར་ཁ་ཐུག་ལས་ལན་ཐད་ཀར་དུ་ཞུ་བ་ཅིན་ལགས། ད་འདི་བསྐྱར་ཞིབ་ཀྱི་འབད་ནི་དང་ཏེ་ང་བཅས་རའི་གི་བསྐྱར་གསོ་འབད་ནི་གི་ཁྲིམས་བཟོ་གི་ལྷན་སྡེ་ཅིག་མས་པ་ལགས། ད་བསྐྱར་ཞིབ་ཀྱི་ཁ་ཐུག་ལས་ང་ར་དཔེ་ཅིག་གཞི་བཞག་སྟེ་ཞུ་བ་ཅིན་ད་ང་བཅས་ར་ཆ་ཁྱབ་ཀྱིས་མ་མཁྱེན་མི་ཏེ་ན་ཧིང་ཅིག་ནང་ར་ཨིན་ལགས། ཏེ་ང་བཅས་རའི་གི་གཞུང་གི་ཁ་ཐུག་ལས་ང་བཅས་རའི་ཨེ་ཤི་ཡན་རྒྱལ་ཁབ་ཀྱི་ཏེ་ད་སྣུམ་འཁོར་གྱི་ཏེ་ད་གན་ཡིག་འདི་ཨིན་མས་ལགས། འདི་གཞུང་གི་ཁ་ཐུག་ལས་ག་དེམ་ཅིག་རྩ་འགེངས་ཏེ་གིས་སྦེ་ཕྱག་རྒྱ་སྒྲུབ་ནི་གི་རྩིས་རྐྱབ་སྟེ་འབད་དེ་འབད་ཞུ་རུང་ང་བཅས་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཆ་ཁྱབ་ཀྱི་ཁ་ཐུག་ལས་ཞིབ་འཚོལ་ཅིག་ལེགས་ཤོམ་སྦེ་འབད། ཏེ་འདི་ཚུ་ག་ར་བཅུད་བསྡུ་སྟེ་གིས་སྦེ་ཏེ་བལྟ་འབདཝ་ད་ལུ་ཏེ་འདི་ནང་ལུ་དམ་ ཏེ་ང་བཅས་རའི་རྒྱལ་ཁབ་འདི་ཏེ་ད་རང་བཞིན་གནས་སྟངས་ནང་ལེགས་ཤོམ་ཡོད་པའི་རྒྱལ་ཁབ་ཅིག་འབདཝ་ད་ལུ་དེ་ནང་ལུ་བཙོག་རླུང་གི་སྟབས་བདེཝ་མ་བདེཝ། གཉིས་པ་ང་བཅས་རའི་ཊེ་ཕིག་གི་ཏེ་དེ་ནང་ལུ་ག་རི་འདི་ཚུ་སྣུམ་འཁོར་འདི་ཚུ་ག་ར་ནང་ན་ཚུད་ད་པ་ཅིན་དེ་ནང་ལས་ང་བཅས་རྒྱལ་ཁབ་ཀྱི་གནས་སྟངས་ནང་ལུ་ག་དེ་སྦེ་ཐོན་འོང་ག་ཟེར་མནོ། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་རའི་གི་རྒྱལ་ཁབ་ཀྱི་སྲུང་སྐྱོབ་དང་འདི་ཚུ་ནང་ལས་ཏེ་ག་དེ་སྦེ་སྟབས་བདེཝ་མ་བདེཝ་ག་ཐོན་འོང་ཟེར་མནོ་སྟེ་གིས་སྦེ་ཏེ་ཁོང་གིས་འདི་ནང་ལུ་ཏེ་དགག་པ་རྐྱབ་ཅི་ཟེར་ཞུ་ནི་ཨིན་ལགས། ཏེ་འདི་ཚུ་ཏེ་ད་མ་པ་སྲིད་དང་འབྲེལ་བ་ར་ཨིན་ལགས། ཏེ་འདི་དགག་པ་རྐྱབ་དགོ་མི་འདི་ཏེ་རྒྱལ་ཁབ་ཀྱི་ཏེ་སྲུང་སྐྱོབ་དང་གནས་སྟངས་ནང་ལུ་ཏེ་ཉེན་ཁ་འདུག་པ་ལགས། ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་ར་དང་ཏེ་ང་བཅས་རྩ་ཁྲིམས་ཆེན་མོ་བདག་འཛིན་འབད་ནི་འདི་ཨིན་མས། གཉིས་པ་ང་བཅས་རའི་རྒྱལ་ཁབ་ཀྱི་སྲུང་སྐྱོབ་བདག་འཛིན་འབད་ནི་འདི་ཨིན་མས། གསུམ་པ་རྩ་བ་གསུམ་བདག་འཛིན་འབད་ནི་འདི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འཕྲལ་འཕྲལ་འདི་ཏེ་རྐྱབ་དགོཔ་ཐོན་འོང་ཟེར་ཞུ་ནི་ཨིན་ལགས། འཕྲལ་འཕྲལ་ཅིག་ཏེ་ལྡོག་ཕྱོགས་ཀྱི་འགན་ཁུར་བཟུམ་ཅིག་ཕྱག་ཞུ་དགོཔ་ཐོན་འོང་། འཕྲལ་འཕྲལ་མེནམ་བཟུམ་ཅིག་སྦེ་འབྱུང་འོང་ལགས། ཏེ་དེ་ལས་གཅིག་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་རའི་ལོ་ལྔ་འཆར་གཞི་འདི་ཨིན་མས་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་གི་ཏེ་ལྟ་རྟོག་འབད་ནི་གི་འགན་ཁུར་ར་ང་བཅས་ལོ་ལྔ་འཆར་གཞི་འདི་མར་གཞུང་སྐྱོང་གིས་ཏེ་བརྩམས་ཏེ་གིས་སྡོད་པའི་དུས་ཚོད་ནང་ལུ་ཏེ་མར་ང་བཅས་རའི་གི་ཏེ་ད་འཆར་དངུལ་དང་འཁྲིལ་ཏེ་གིས་སྦེ་འཆར་གཞི་གི་དུས་ཚོད་དང་འཁྲིལ་ཏེ་གིས་སྦེ་མར་མི་སེར་ལུ་ཞབས་ཏོག་འདི་ཏེ་ག་དེ་སྦེ་སྤྲོད་དོ་ག་མ་དོ་ག་ལགས། ཏེ་སྤྲོད་ད་པ་ཅིན་ཏེ་སྤུས་ཚད་འདི་ཚུ་ག་དེ་སྦེ་འདུག་ག་མ་དོ་ག། ཏེ་མ་ལྷོད་པ་ཅིན་ག་ཅི་ལས་བརྟེན་ཏེ་མ་ལྷོདཔ་ཨིན་ན། འདི་ཚུ་ཡང་ང་བཅས་རའི་མི་སེར་དང་གཞུང་གི་སྦུག་ན་ཟམ་པ་བཟུམ་སྦེ་ཏེ་གོ་བ་བརྡ་སྤྲོད་ཕར་དང་ཚུར་བརྗེ་སོར་འབད་དགོཔ་འདི་ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་ཅིག་ཨ་ནེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་བསྐྱར་གསོ་གི་ད་རུང་ར་ད་དཔེ་གཉིས་པ་ཅིག་ཞུ་དགོ་པས་ལགས། འདི་ད་ཅི་ག་སྦེ་ད་ཅི་འདི་ད་ང་བཅས་ར་ད་ནཱ་ཕར་ཏེ་ད་ང་བཅས་རའི་གི་ཏེ་ཨ་ནི་ཚོགས་པ་འདི་ཚུ་གི་ཁ་ཐུག་ལས་གཞུང་སྐྱོང་གི་ཁ་ཐུག་ལས་ཏེ་རང་གི་ཁེ་ཕན་ལྟ་ལགས། རང་གི་རྒྱབ་སྐྱོར་པ་འདི་ཚུ་གི་ཁེ་ཕན་ལྟ་སྦེ་ཏེ་ད་ང་བཅས་ར་ནཱ་གཞུང་རྩ་བ་གསུམ་གྱི་གནས་སྟངས་མ་བལྟ་བར་སྦེ་འབད་ནི་གི་ཉེན་ཁ་ཡང་ཡོད། ཏེ་ཨ་ནི་ཚུ་ཡང་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ལྟ་རྟོག་འབད་དགོ་ཟེར་ཞུ་ནི་ཨིན་ལགས། ད་ཅི་འདི་ད་ལྟོ་ང་བཅས་ར་ཆ་ཁྱབ་ཀྱིས་ད་ང་ར་མི་སེར་ཉམ་ཆུང་ཅིག་སྦེ་འབདཝ་ད་ལུ་ང་ར་གིས་ད་ཕྲང་སྟེ་ར་ཞུ་དགོ། ཏེ་ང་མ་ང་བཅས་མི་སེར་གྱི་ཏེ་ཞབས་ཏོག་ནང་ལས་ཏེ་ཨ་ཙི་ཅིག་ཏེ་ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་ཏེ་ལྟ་བ་ཁག་ཆེ་ལགས། ད་ཅི་འདི་ཨ་ནི་མས་ལགས། ད་དཔེ་འབད་བ་ཅིན་ང་བཅས་ར་གི་ད་གསོ་བ་བཟུམ་ཅིག་ནཱ་ལས་ཕར་ལུ་ཏེ་འདི་ཚུ་ནཱ་ལས་ཕར་སྟབས་བདེཝ་མ་བདེཝ་ཏེ་ཁ་གིས་འདི་ཏེ་སྨན་ཁང་འདི་ཚུ་བཙུགས་བཞག། ཏེ་འདི་ནང་ལུ་ཡོད་མེད་ག་ཡང་འབད་ཏེ་མི་སེར་ལུ་སྐྱིད་སྡུག་སྲིད་འབདཝ་ད་ལུ་ཏེ་འདི་ཚུ་གི་འདི་ཚུ་ནང་ལས་ཏེ་ང་བཅས་རའི་ཁ་ཐུག་ལས་ཏེ་ལྟ་དགོཔ་འདི་ཚུ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་འདི་ཚུ་གནམ་མེད་ས་མེད་ཅིག་མིན་འདུག། ད་མཇུག་ར་ལགས། ད་ཅི་ད་ལྟོ་ནཱ་གིས་ཏེ་ངོ་སྤྲོད་ལས་འགོ་བཙུགས་ཏེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་ཁྱོད་ར་གིས་ཏེ་དཀའ་ངལ་དང་གདོང་ལེན་གཡུས་སྒོ་ཚུ་ནང་ལས་ཕར་ཁྱོད་ར་གིས་ཏེ་རྫོང་ཁག་ཚུ་ནང་ལས་ཕར་ཏེ་སྟབས་བདེ་མ་བདེཝ་ལེ་ཤ་ཞུ་འབདཝ་ད་ལུ་མཐའ་མཇུག་ཁར་འབདཝ་ད་ལུ་ད་རང་ཕམ་ཉམ་ཆུང་གི་བུ་ཚ་ཨིན། གཡུས་སྒོ་གཡུས་ཁ་ལུ་ར་སྡོད་དེ་གིས་སྦོམ་སྦོམ་དང་རྒྱ་ཁྱབ་ཀྱི་ཨིན། དེ་ནང་གི་དཀའ་ངལ་ང་གིས་ར་ཤེས། ང་གིས་ར་ཕྱག་ཞུ་ཚུགས་ཞུ། ལོགས་ཅིག་ཁ་ལས་མནོ་བསམ་ཅིག་བཏང་འབདཝ་ད་ག་ར་ཐོབ་རིམ་པ་དང་ཐོབ་གོ་ས་དེ་ལུ་ར་ཏེ་ཤུགས་བཏོན་འབདཝ་ད་ལུ་ཏེ་འདི་གིས་ཡང་ད་མཐའ་མཇུག་ཁར་ཕྱག་ཞུ་ཚུགས་ག་ཟེར་འདི་ནཱ་གིས་ཐོབ་རིམ་པ་ཐོབ་གོ་ས་ལུ་ཐད་རི་བ་རི་མེན་ག་ཟེར་མི་ཅིག་ལགས། ད་འདི་དྲི་བ་འདི་འབདན་ད་ཡོདཔ་ཅིག་ང་བཅས་ར་དགའ་ཚོར་ཅིག་ཨིན་ལགས། ད་ཨ་ནི་དྲི་བ་འདི་ད་ང་བཅས་ར་སྤྱིར་བཏང་ནང་ལུ་དེ་འབདཝ་ད་གནམ་མེད་ས་མེད་ཁེ་ཕན་ཅན་གྱི་དྲི་བ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ང་བཅས་ར་སྤྱིར་བཏང་ནང་ལུ་ཏེ་འདི་ང་བཅས་ཀྱི་ཏེ་ང་བཅས་ར་གི་སྲིད་པ་ཁམས་གསུམ་འདི་ནང་ལུ་ཏེ་མ་པ་ག་ཅི་སྲིད་ལགས། ང་བཅས་ར་ག་ཅི་ཐོན་འོང་ཟེར་སྟབས་མ་བདེཝ་ཐོན་འོང་ལགས། མི་གིས་ཏེ་ལ་ལུ་གིས་ཏེ་ད་ཐབས་ལམ་དང་གནས་སྐབས་སྟོན་ནི་གི་སྦེ་ཏེ་བཅའ་མར་གཏོགས་མི་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ད་ང་ར་གི་ཁ་ཐུག་ལས་འབད་འབད་བ་ཅིན་ད་མ་པ་མ་གཞི་ཨིན་ནི་འདི་ཏེ་ང་ར་མི་ཉམ་ཆུང་གི་བུ་ཚུ་ཨིན་ལགས། ཨིན་དེ་འབད་ས་ཅིག་ར་ཏེ་ད་ཏེ་ལྟོ་ལོག་མ་བཞེས་པར་སྦེ་ཏེ་ང་བཅས་རའི་རྒྱལ་ཁབ་ནང་ལུ་ཕྱག་ཞུ་དགོ་ཟེར་བ་ཅིན་ཏེ་ཞུ་མི་ཚུགས་ཟེར་ཞུ་ནི། ད་ཕྲང་སྟེ་ར་ཞུ་དགོ་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་དང་པ་རང་གི་དུས་དེ་གསུམ་གྱི་ཕོགས་ལྟོ་ཟ་དགོ་ལགས། གཉིས་པ་ཨ་ལོ་ཨམ་སྲུ་ཡོད། དེ་ཚུ་གི་འགྲོ་སོང་བཏང་དགོ། དེ་ཚུ་གི་སྟབས་བདེཝ་མ་བདེཝ་རང་གི་མི་ཚེ་སྐྱོང་དགོ་པས་ལགས། ད་ག་ཅི་ར་འབད་དེ་འབད་ས་ཅིག་ར་ཏེ་ལྟོ་ལོག་འདི་ཞུ་སྟེ་གིས་སྦེ་ལགས། དེ་འབདཝ་ད་ལུ་གཞུང་དང་མི་སེར་གྱི་བཀའ་དྲིན་ལས་ཨིན་སྨོ། ཨའེ་ཏེ་ད་ང་ད་རེས་ཨ་ནེམ་ཅིག་ཟ་ནི་ཐོབ་ད་ཨ་ནེམ་ཅིག་ང་ལུ་ཏེ་ཡོད་མི་འདི་ཏེ་ང་རའི་མི་སེར་དང་གཞུང་གི་གཞུང་ཞབས་ཀྱི་བཀའ་དྲིན་ཨིན་སྨོ། ཏེ་ང་ལུ་གོ་སྐབས་འདི་གནང་བ་ལས་བརྟེན་ཏེ་གིས་ཨིན་ཟེར་མནོ་བསམ་བཏང་སྟེ་གིས་སྦེ་ཏེ་ཕྱག་འདི་མ་བཏུབ་བཏུབ་སྦེ་ཞུ་དགོ་ཟེར་ཞུ་ནི་ཨིན་ལགས། ལགས། ཏེ་ད་ག་ཅི་ར་ཁ་ཏེ་ག་དེ་སྦེ་ཞུ་དགོཔ་སྨོ་ཟེར་བ་ཅིན་ཏེ་ད་གཙོ་བོ་གཙོ་བོ་ར་ང་བཅས་ར་ཏེ་ད་ལྟོ་ལོག་འདི་ཏེ་ད་མེད་དེ་གིས་སྦེ་ཏེ་ང་བཅས་ར་ཏེ་ཕྱག་ཞུ་བ་ཅིན་ཏེ་འདི་ང་རའི་ཁ་ཐུག་ལས་འདི་ད་ང་འདི་ལྟོ་ལོག་ལུ་ལྟཝ་མ་པ་ལས་མེན། ཏེ་ང་འདི་ལུ་མ་པ་ལས་འདི་ལྟ་ནི་མེད། ཏེ་ང་ཕྱག་ཞུ་ནི་ཨིན་ཟེར་བ་ཅིན་ལྟོ་ལོག་མེད་པར་ཡང་ཕྱག་ཞུ་དགོ་པས་ལགས། ཏེ་ང་རའི་ཁ་ཐུག་ལས་འབད་བ་ཅིན་ལྟོ་ལོག་འདི་བཞེས་དགོ། ཞུ་དགོ་གཞུང་ལས། མི་སེར་ལས་ཀྱི་བཀའ་དྲིན་ལས་སྦེ་ལྟོ་ལོག་འདི་ཞུ་དགོ། དེ་འབདཝ་ད་ཕྱག་འདི་མ་བཏུབ་བཏུབ་སྦེ་ཞུ་དགོ། དེ་ལས་གཞུང་རང་གི་ལྟོ་ལོག་ལས་ལྷག་ལྷགཔ་གི་གཞུང་གི་སྙིང་ཁུང་ནང་ལུ་ལགཔ་རྐྱབ་ནི་མི་འོང་ཟེར་ཞུ་ནི། ལགས། ད་ཨ་ནི་འདི་ང་བཅས་སེམས་ཁར་བཞག་དགོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་ཅིག་མཇུག་ར་ལགས། ད་ནཱ་གི་ཁ་ཐུག་ལས་ངེའི་ང་ར་ག་ཡི་ཁ་ཐུག་ལས་དྲི་བ་ག་ནི་མེད། ནཱ་གི་ཁ་ཐུག་ལས་སྤྱིར་བཏང་ཁྱོད་ར་སྦོ་ལོགས་རྒེད་འོག་ལྷག་པར་དུ་ཏེ་ཆུ་ཁ་རྒེད་འོག་གི་མི་སེར་ཡོངས་ལུ་ཞུ་ནི་ཅིག་ཨ་ནི་ག་ཅི་སྐར་མ་གཅིག་ལགས། ད་མ་པ་མ་གཞི་ཏེ་ང་ར་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ཅིག་ཞུ་ནི་འདི་ག་ནི་མེད་ལགས། ཏེ་ད་ང་ར་དང་པ་ཅིག་ཏེ་ང་ར་གི་རྒྱལཔོ་མི་སེར་གཞུང་ལུ་ཏེ་ད་ཤ་ཚ་མི་མི་ཅིག་ཨིན་ཟེར་ཞུ་ནི་ཨིན་ལགས། ད་ང་ར་ག་དེམ་ཅིག་སྦེ་ཏེ་བཙག་འཐུ་གྲུབ་སྟེ་གིས་སྦེ་ཏེ་ཡར་སོང་བ་ཅིན་ཏེ་ང་གིས་ཆེ་མཐོ་ཅན་གྱི་འགོ་དཔོན་ཅིག་སྦེ་མེན་པར་ཞིནམ་ད་ལགས། ང་བཅས་ར་མི་སེར་གྱི་བྱ་རོགས་ཅིག་སྦེ་ང་གིས་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། ད་མི་སེར་གྱི་དཀའ་ངལ་དང་སྐྱིད་སྡུག་འདི་ཚུ་ང་ར་གི་དཀའ་ངལ་དང་སྐྱིད་སྡུག་བཟུམ་སྦེ་ཏེ་ང་གི་མི་སེར་གྱི་སྡུག་བསྔལ་འདི་ཚུ་ང་ར་གི་སྡུག་བསྔལ་བཟུམ་སྦེ་ཏེ་ང་གིས་རྩ་གནམ་མེད་ས་མེད་ཐ་དམ་འཛིན་དཔང་ལུ་བཙུགས་ཏེ་གིས་སྦེ་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། ད་མ་གཞི་མ་པ་ང་ར་མི་ཉམ་ཆུང་གི་བུ་ཚུ་མི་སྤྱང་ཀ་གི་ཏེ་ཨ་ལུ་ཅིག་ཨིན། ཨིན་དེ་འབད་ས་ཅིག་ར་ཏེ་ང་ལུ་རེ་བ་དང་འདོད་པ་ཟེར་ག་ནི་མེད་ལགས། ཏེ་ད་ག་དེམ་ཅིག་བཙག་འཐུ་གྲུབ་ཡར་སོང་། ཏེ་རུང་གཞུང་གིས་གནང་མི་འདི་ཞུ། དེ་ལས་མི་སེར་གྱི་ཞབས་ཏོག་དང་འདི་ཚུ་ཏེ་ང་རའི་ཁ་ཐུག་ལས་ཏེ་གནམ་མེད་ས་མེད་ཐ་དམ་འཛིན་བཏོན་ཏེ་གིས་སྦེ་གཞུང་རྩ་བ་གསུམ་སྲུང་སྐྱོབ་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཕྱག་ཞུ་འོང་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མི་མང་ཡོངས་ཀྱིས་ཏེ་ལས་རིམ་སྦེ་ར་གཟིགས་གཟིགསཔ་འོང་། ཏེ་ད་ལྟོ་གི་ནཱ་འབད་བ་ཅིན་ཏེ་ཆུ་ཁ་རྫོང་ཁག་སྦོ་ལོགས་རྒེད་འོག་ནང་ལས་ཏེ་སྐྱེས་ལོ་37་ལང་མི་ཏེ་སྤེན་པ་དང་གཅིག་ཁར་དངོས་མཐོང་དྲི་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ཏེ་བར་མཚམས་ཀྱི་ཤུལ་ལས་ཏེ་ངེའི་མཉམ་རོགས་ཚེ་དབང་གིས་སྦེ་ཏེ་ད་རུང་ར་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་འཕྲོ་མཐུད་དེ་ར་ཕུལ་འོང་། ཏེ་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཞུ་གེ་ལགས།